ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་སྨོ་ལགས། རོ་མྱགས་གྲུབ་ཆེན་གྱི་གསུང་ལེའུ་20པ། ད་ཨ་ནི་ལས་ད་ཁ་ཙ་གི་འཕྲོ་མཐུད་འདི་ད་དེ་ལས་ཏེ་ཁྱིམ་འདི་གི་ནང་གཟིགས་བཏབ། ད་ཨ་ནི་སྦེ་འབད་ང་ལས་ཏེ་ཡབ་རྒྱལ་པོ་གནམ་མེད་ས་མེད་ཐུགས་ཚ་གྱང་བཞེས། དེ་ལས་ཏེ་ཁོ་ར་ཏེ་སྙུང་ས་ས་ཅིག་ཁར་ལུ་ཏེ་ལྷོད་ཅི་ཟེར་ཨིན་པས་ལགས། དེ་ལས་ཏེ་ཞག་དག་པ་ཅིག་འགྱོཝ་ད་ལུ་དེ་ལས་ཏེ་བཙུནམོ་འདི་གིས་དེ་ལས་དེ་ནང་ཡོད་མི་གི་ཏེ་མོམ་ཁྱིམ་དང་རྩིསཔ་ཏེ་ཨ་ནི་མོ་ར་དང་འཆམ་མཐུན་ཡོད་མི་འདི་ཚུ་ལུ་ཚུར་འབོ། རྒྱལ་པོ་གིས་མ་ཤེསཔ་སྦེ་གསོལ་རས་གནང་ནང་སོ་རྐྱབ་པའི་ཤུལ་ད་དེ་ལས་ཏེ་མོ་ཕྱི་འགྱུར་སྦེ་བཏབ་བཅུག། རྩིས་ཕྱི་འགྱུར་སྦེ་བཏབ་བཅུག། དེ་ལས་ཏེ་ལུང་བསྟན་འདི་ཚུ་ཕྱི་འགྱུར་སྦེ་ཨ་ནི་སྦེ་ཏེ་ཐོན་བཅུག་པའི་ཤུལ་ཏེ་མོ་གིས་ཏེ་རྒྱལཔོ་ལུ་ཏེ་ཚར་ཅིག་ཏེ་རྒྱལཔོ་མོ་འབད་ས་ལུ་དེ་ལས་ཏེ་བྱོནམ་ད་ལུ་ཏེ་རྒྱལཔོ་ལུ་ཏེ་ཞུ་ཡི་ཟེར་ཨིན་པས་ལགས། མོ་གིས་ནི་ཏེ་མོ་གིས་གནམ་མེད་ས་མེད་སོ་རྐྱབ་ཅིག་བཏབ། དེ་ལས་ཏེ་ད་བསྟུན་ཏེ་སྦེ་གིས་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ངུམ་རེམ་འཐབ་སྟེ་གིས་སྦེ་འབད་ཤུལ་ད་ང་ཤི་ནི་ར་ཨིན་པས་ཟེར། ད་རྒྱལཔོ་ཁྱོད་ར་ཐུགས་སྡུག་མི་དགོ་པས་ཟེར། ད་ང་ལུ་ཕན་པ་ག་ནི་མིན་འདུག་ཟེར། ཏེ་ང་གིས་ཏེ་མོ་བཏབ་རྩིས་བཏབ་དེ་ལས་ཏེ་ཐུགས་ཐག་འདི་ཚུ་ཞུ་འབདཝ་ད་ལུ་ཏེ་ཕན་པ་འདི་ཅིག་འདུག། དེ་འབདཝ་ད་ལུ་དེ་ནི་ད་རྩ་ལས་རྩ་དང་སྤུ་ལས་ར་ཏེ་འབད་མ་ཚུགས་མི་ཅིག་ཨིན་པས་ཟེར། ད་ང་ཤི་ནི་འདི་ར་ཨིན་པས་ཟེར། ཏེ་མོ་གིས་ཨ་ནི་སྦེ་རྒྱལཔོ་ལུ་ཞུཝ་ད་ལུ་ཏེ་རྒྱལཔོ་གིས་གསུངས་ཡི་ཟེར་མས། ཝའི་དེ་སྦེ་འདི་མི་འོང་། ཁྱོད་ལུ་ཕན་པའི་ཐབས་ཤེས་ཅིག་ར་ཡོད་པ་ཅིན་ཏེ་དེ་འདི་འབད་ར་འབད་དགོ། ཏེ་ག་ཅི་ཟེར་མི་འདི་ཨིན་མོ་ཟེར་ཕྲང་སླབ་ད་ཟེར། ད་ཨ་ནི་སྦེ་གསུངམ་ད་ལུ་དེ་ལས་མོ་གིས་སླབ་ཡི་ཟེར་མས། ད་ང་གིས་མོ་བཏབ་རྩིས་བཏབ་འབད་ཨ་ནི་འབདཝ་ད་ལུ་མོ་ནང་ཡང་དེ་སྦེ་ར་ཐོན་མས། རྩིས་ནང་ལས་ཡང་དེ་སྦེ་ར་ཐོན་མས། དེ་ལས་བླམ་མངོན་ཤེས་ཅན་འདི་ཚུ་གིས་ཏེ་དེ་སྦེ་ར་གསུངམ་ཨིན་པས་ཟེར། ང་བཅས་ཀྱི་རྒྱལ་སྲས་དོན་གྲུབ་འདི་རྒྱལ་སྲས་དོན་གྲུབ་འདི་ཏེ་བདུད་ཀྱི་སྤྲུལ་པ་ཅིག་ཨིན་པས་ཟེར། ད་ཨིན་མི་གི་རྟགས་མཚན་འདི་ཁོ་སྐྱེས་ཚརཝ་ཅིག་ཡུན་མ་རིངམ་ཁོ་རའི་གི་ཡུམ་འདི་དེ་ལས་ཏེ་གཤགས་སོ་ཡི་ཟེར། ད་དེ་ལས་དེ་གི་རྐྱེན་འདི་ང་ལུ་རྐྱབ་སྟེ་གིས་སྦེ་ད་ང་ཡང་ཏེ་ཤི་ནི་གི་དུས་ཚོད་ཁར་ལྷོདཔ་ཨིན་པས་ཟེར། ད་ང་འདི་བདའ་འོང་མས། ད་ང་འདི་ད་ཤི་ནི་ཤི་སོ་ར་ཁྱད་མིན་ནུག། ད་རྒྱལཔོ་ཁྱོད་རའི་གི་སྐུ་སྲོག་འདི་རྒྱལཔོ་ཁྱོད་རའི་གི་ཚེ་སྲོག་ལུ་ཏེ་ཉེན་ཁ་འདུག་ཟེར། ད་ཨ་ནི་སྦེ་མོ་ནང་ལས་དེ་སྦེ་ཐོན་ཏེ་རྩིས་ནང་ལས་དེ་སྦེ་ཐོན་ཏེ་རྟགས་འདི་ཚུ་དེ་སྦེ་ཐོན་ཏེ་ཟེར། དེ་འབད་ནི་འདི་གིས་ད་སྤྱི་སྲོག་བཅད་པ་ཅིན་རྒྱལ་སྲོག་ཕན་ཟེར་སླབ་ཨིན་ཟེར། ཏེ་རྒྱལ་པོའི་གི་སྲིད་ལུ་མནོ་བསམ་བཏང་སྟེ་གིས་སྦེ་སྲོག་གཅོད་དགོ་པའི་དོན་ཁོ་འབདན་ད་ལྟོ་ཆུང་ཀུ་ཨིན་པས། ཡབ་རྒྱལཔོ་ཁྱོད་ར་ཏེ་དགུང་ལོ་གཞོནམ་སྦེ་ར་འདུག། ཏེ་ཡང་ན་ཁོ་བསད་ར་བསད་དགོ་པས་ཟེར། ཏེ་ཡང་ཅིན་མ་ཅིན་ཏེ་ད་ཁོ་རྒྱལཔོ་ཁྱོད་རའི་གི་ཏེ་སྲས་ཅིག་འབད་ནི་འདི་གིས་ཏེ་ཁོ་དེ་སྦེ་བསད་ནི་ལུ་ཕངས་མས་ཟེར་མནོ་བསམ་བཏང་། ཁྱོད་ར་ཆ་ཁྱབ་ཀྱིས་ཁོ་སྐྱེ་ནི་མེད་པར་འབདཝ་ད་ལུ་ཨ་ནི་མཐའ་ཡས་རྒྱ་མཚོ་གི་སྦུག་ལུ་གླིང་ནང་སོང་ཞིནམ་ལས་ཏེ་མི་མེད་ས་སྟོང་རི་སྟོང་གི་སྦུག་ལུ་དེ་ལས་ཨ་ནི་ལུ་དཀོན་མཆོག་ལུ་མཆོད་པ་ལྷ་སྲིན་སྡེ་བརྒྱད་ལུ་གཏོར་མ་འདི་ཚུ་ཕུལཝ་ད་ལུ་ཏེ་ཁོ་ཨ་ནཱ་ལས་དངོས་གྲུབ་སྦེ་གནང་གནངམ་ཨིན་ཟེར་ཏེ་ཨིན་པས་ཟེར། ད་ཨ་ནི་གི་དངོས་གྲུབ་གནང་མི་སྐབས་ལུ་ལྷའི་དངོས་གྲུབ་མེན་པར་བདུད་ཀྱི་དེ་ལས་ད་ཨ་ནི་ཚུ་སྦེ་བྱིན་གྱིས་བརླབས་ཏེ་གིས་སྦེ་ཏེ་དངོས་གྲུབ་ཨིན་པས་ཟེར། ཨ་ནི་འབད་ནི་འདི་གིས་ཏེ་ཁོ་ལོག་སྟེ་ར་ཨ་ནི་རྒྱ་མཚོ་ཆེན་པོའི་གི་གླིང་མི་ཕུད་རྡོག་ཅིག་མེད་པའི་གི་ས་གོ་འདི་ནང་ཧེ་མ་ཁོ་ར་ལྷང་སའི་གི་ས་གོ་འདི་ནང་ལུ་ད་ཨ་ནི་སྐྱེ་དགོ་པས་ཟེར། ད་ཨ་ནི་གཉིས་ལས་ཏེ་ག་འབད་རུང་ཅིག་འབད་མ་ཚུགས་པ་ཅིན་ཨ་ཙི་ཕར་ཕྱི་པ་ཅིན་དང་པ་ར་ང་འདི་ཁྱད་མིན་འདུག་ཟེར། དེ་ལས་ཡབ་རྒྱལ་པོ་ཁྱོད་ར་སྐུ་སྲོག་དེ་ལས་ནཱ་ལས་ཕར་རིམ་པ་བཞིན་དུ་དེ་ལས་རྒྱལ་ཁབ་སྟོང་སྟེ་འགྱོ་ནི་ཉེན་ཁ་འདུག་སྨ་རེ་ཟེར། ད་ང་འདི་ཁྱད་མེད་ང་ཤི་བཅུག་ཟེར། དེ་ལས་ཏེ་མོ་གིས་གནམ་མེད་ས་མེད་དོ་རུང་ཨ་ནི་སྦེ་དེ་ལས་ཏེ་ངུ་ཟེར་བཏབ་ཟུག་རྐྱབ་ཟེར་བཏབ་ཨ་ནི་སྦེ་ཏེ་ཡབ་རྒྱལཔོ་ལུ་ཞུ་ཞུཝ་ཨིན་ཟེར་ཨིན་པས། དེ་ལས་ཏེ་རྒྱལཔོ་འདི་དེ་ལས་ག་དེ་སྦེ་འབད་ནི་ན་མ་ཤེས་ཟེར་ཨིན་པས་ལགས། ཐེངས་མ་གཅིག་ཏེ་ཡུདཔ་ཐེངས་གཅིག་རྒྱལ་པོས་ག་དེ་སྦེ་ཐུགས་བཞེད་ག་དེ་སྦེ་གནངམ་དྲག་ག་ཕྱག་ལཱ་ག་དེ་སྦེ་མཛདཔ་དྲག་ག་མ་ཤེས་པར་གནམ་མེད་ས་མེད་དེ་ལས་ཏེ་ཚ་གྱང་ལངས་ཏེ་གིས་སྦེ་དེ་ལས་ཏེ་རྒྱལཔོ་གིས་ཏེ་ཐུགས་བཞེད་གནང་ཡི་ཟེར་མས། ཝའི་ད་ངེ་གི་ཧེ་མ་གི་བཙུནམོ་ཁྱད་དུ་འཕགས་པ་རྒྱལ་སྲས་དོན་གྲུབ་ཀྱི་ཡུམ་འདི་ཏེ་བཞུགས་པའི་སྐབས་ལུ་ཏེ་དཀོན་མཆོག་ལུ་གསོལཝ་བཏབ་པ་ལས་བརྟེན་ཏེ་གིས་སྦེ་ཏེ་ཁོ་བྱུང་བྱུངམ་ཨིན་ཟེར། ད་ཁོ་ར་གི་ཡུམ་འདི་དེ་ལས་ཏེ་གཤགས་སོ་ཡི་ཟེར། དེ་ལས་ཏེ་ད་བྲམ་ཟེ་དང་མཚན་མཁན་དེ་ལས་རྩིསཔ་འདི་ཚུ་གིས་ཧེ་མ་ཁོ་གི་སྐྱེས་རྩིས་སྟོན་ཨ་ནི་འབདཝ་ད་ཏེ་ལེགས་ཤོམ་སྦེ་ར་ཐོན་ཏེ་ཟེར། ཏེ་དེ་ར་མ་ཚད་རྒྱལཔོ་ང་ར་མ་གཤགས་པའི་གི་ཧེ་མ་ལས་ར་ཁོ་རྒྱལ་སྲིད་ཟིན་འོང་ཟེར། འབངས་མི་སེར་ལུ་ཕན་ཐོགས་འོང་ཟེར། སངས་རྒྱས་ཀྱི་བསྟན་པ་ལུ་ཕན་ཐོགས་པའི་སྐྱེས་བུ་ཅིག་བྱུང་ནི་ཨིན་ཟེར། ད་ཨ་ནི་སྦེ་ཐོན་ཡི། ད་ག་དེ་སྦེ་ཨིན་ན་སྨོ་ཟེར། ད་ཏེ་ ཏེ་ད་ང་མ་ཤིཝ་ལས་རྒྱལ་སྲིད་འདི་ཁོ་གིས་འཛིན་འོང་ཟེར་མས། ཏེ་ཁོ་མེན་གཞན་ཁ་ཅིག་ཁ་ལས་ང་ར་གི་རྒྱལ་ས་འདི་མེན་པར་རྒྱལ་ས་གཞན་ཁ་ཅིག་ཁར་ཡོདཔ་ཨིན་ན་སྨོ་ཟེར། ང་མ་ཤིཝ་ལས་ཁོ་གིས་རྒྱལཔོ་འབད་ནི་ཟེར་རྩིས་ནང་ལས་ཐོན་ཡི། ཏེ་ཧེ་མ་ཁོ་ལས་སྐྱེས་རྩིས་ནང་ལས། ད་ངེ་གི་རྒྱལ་ས་འདི་མེན་པར་ཁོ་རྒྱལ་ས་གཞན་མ་གཞན་ཁ་ཅིག་ཁ་ལས་གཞན་ཁ་ཅིག་གིས་ཏེ་རྒྱལཔོ་འབད་ནི་ཨིན་ན་སྨོ་ཟེར། ད་ག་ཅི་ཟེར་མི་འདི་ཨིན་ན་སྨོ་ངེ་གི་ལས་ཟེར། ད་ཨ་ནི་སྦེ་ཐུགས་བཞེད་གནང་། ཏེ་མོམ་མཁནམ་འདི་ཚུ་དང་རྩིསཔ་འདི་ཚུ་གིས་སླབ་མི་དང་རྨི་ལམ་གྱི་ལུང་བསྟན་འདི་ཚུ་ལས་ཏེ་ཚུན་ཚོད་ར་བདེན་པ་མེདཔ་འདྲས་ཟེར། ད་ག་དེ་སྦེ་འབདཝ་དྲག་ག་ཟེར་ཏེ་རྒྱལ་པོའི་ཐུགས་དེ་ཨ་ནི་སྦེ་ཏེ་གཉིས་སུ་བཞེས་ཏེ་གི་སྦེ་ཏེ་ཐུགས་བཞེད་ག་ཅི་གནངམ་ཏེ་དྲག་ག་མ་ཤེས་པར་འབད་ཞིནམ་ཏེ་མཇུག་མཇུག་ར་རྒྱལ་པོ་གིས་ཐུགས་བཞེད་ཅིག་གནང་འབད་ཞིནམ་ཏེ་བཙུནམོ་འདི་ལུ་གསུངས་ཡི་ཟེར་ཨིན་པས། ད་ཁྱོད་ཀྱིས་སླབ་དོ་བཟུམ་སྦེ་ཁྱོད་ལུ་ཏེ་ཕན་མི་གི་ལཱ་འདི་ཏེ་འབད་དགོ་དོན་འདི་ར་ཨིན་པས་ཟེར། ཁྱོད་ངེ་གི་ཏེ་ཁོག་པའི་སྙིང་དང་ར་འདྲ་ཟེར། ཁྱོད་ངེ་གི་དོན་ཧིང་བཟུམ་ཅིག་ར་ཨིན་ཟེར། ངེ་གི་བཙུནམོ་དང་པོ་འདི་དེ་ལས་མེད་པའི་གི་ཤུལ་མ་ལུ་ཏེ་གཉིས་པ་འདི་ཁྱོད་ཨིན། དེ་འབད་ནི་འདི་གིས་ཁྱོད་ངེ་ཁོག་པའི་སྙིང་དང་ར་འདྲ། ཨིན་ཟེར་ཅི་རུང་ར་ཁྱོད་ལུ་ག་དེམ་ཅིག་ཕན་ཟེར་ཅི་རུང་ར་ཁོ་ངེ་གི་བུ་ཨིན་ཟེར། ང་གིས་ཁོ་འདི་རྩ་དང་སྤུ་ལས་ར་བསད་མི་འོང་ཟེར། དེ་ར་མ་ཚད་ངེ་གི་རྒྱལ་རྒྱུད་འདི་ཆོས་དང་མཐུན་པའི་གི་རྒྱལ་རྒྱུད་ཨིན་ཟེར། ངེ་གི་རྒྱལ་རྒྱུད་ནང་ལུ་ག་ར་ཡར་ལས་མར་རིམ་པ་བཞིན་དུ་ར་ཆོས་རྒྱལ་ཙང་ཙང་ཆོས་དང་མཐུན་པ་སྦེ་འབད་མི་ཙང་ཙང་ར་ཨིན་ཟེར། དེ་ར་མ་ཚད་ངེ་གི་རྒྱལ་པོའི་གི་སྲིད་རྒྱལ་སྲིད་ཀྱི་བཀའ་ཐང་འདི་སེམས་ཅན་ལུ་གནོད་པ་སྤང་ནི་འདི་ཨིན་ཟེར། སེམས་ཅན་ལུ་གནོད་པ་མི་བསྐྱལ་གྱི་ཐོག་ལས་སྦེ་ཏེ་རྒྱལ་སྲིད་བསྐྱང་ནི་འདི་ཨིན་ཟེར། ད་ང་སེམས་ཅན་གཞན་དང་གཞན་ལུ་གནོད་པ་མི་བསྐྱལ་སྲོག་མི་གཅོད་ཟེར་དམ་བཅའ་འབདཝ་ཨིན། ང་བཅས་རྒྱལ་སྲིད་ཀྱི་རྒྱལ་རྒྱུད་ཀྱི་རིམ་པ་ཡང་དེ་སྦེ་ཨིན་ཟེར་གསུངས་ཡི། ཁོ་འདི་ཏེ་ངེ་གི་བུ་ར་ཨིན་ཟེར། ངེ་གི་རུས་ལས་ཆད་ཆད་པའི་གི་བུ་ཨིན། ང་གིས་ཁོ་ག་དེ་སྦེ་བསད་འོང་ནི་བསད་མི་འོང་། ག་དེམ་ཅིག་སྦེ་བསད་ཟེར་ཅི་རུང་ར་ཏེ་འགྱོ་སའི་གི་ད་མ་ཤིཝ་ད་ལུ་འགྱོ་སའི་འདི་གི་དམྱལ་བ་ལུ་མ་གཏོགས་ཅིག་ལུ་དེ་ལས་ཏེ་འགྱོ་ས་ག་ཏེ་མེད། དེ་འབད་ནི་འདི་གིས་ང་ཐབས་ག་ཅི་ར་འདུག་ཟེར་ཅི་རུང་ར་རྒྱལ་སྲས་དོན་གྲུབ་འདི་བསད་ནི་གི་འདི་ང་ད་ལྟོ་བུ་ལས་ར་ཁག་མི་ཆེ་ཟེར། ད་ཐབས་ཤེས་གཉིས་པ་འདི་ཏེ་ཁྱོད་ཀྱིས་ཉན་ར་མ་བཏུབ་པ་ཅིན་ད་ཁོ་ཐག་བཅད་བཏང་ད་གེ་ཟེར། ད་ཁོ་ང་བཅས་ཀྱི་རྒྱལ་སྲིད་འདི་ནང་ཞབས་ཞུ་ད་གེ། ཏེ་ད་རྒྱལ་རྒྱུད་འཛིན་མི་གི་སྲས་རྒྱལ་སྲས་དོན་ཡོད་འདི་ནི་ཡོད་ཟེར། ད་ཁོ་ཐག་བཅད་བཏང་ད་གེ། ཁྱོད་ཀྱིས་སླབ་དོ་བཟུམ་སྦེ་ཧེ་མ་ཁོ་ར་ལྷང་སའི་གི་ས་གོ་ནང་ལུ་མི་མེད་ས་སྟོང་རི་སྟོང་གི་ད་ཨ་ནི་རྒྱ་མཚོ་གི་སྦུག་ལུ་བསྐྱལ་བཞག་གེ། ད་ཨ་ནི་ལས་ཁོ་ར་གི་ཤི་སོང་ཏེ་ཁོ་ར་ཆང་ཆང་མ་སོང་སྟེ་ཅིག་ཨིན། ཏེ་ང་གིས་ཏེ་ཁོ་བསད་མི་ཚུགས་པས་ཟེར། ད་ཨ་ནི་སྦེ་སླབ་ད་ལུ་དེ་ལས་ཏེ་བཙུནམོ་འདི་ཏེ་ནང་སེམས་ཁོང་ལས་དགའ་ར་ཡི་ཟེར་སྦེ་ད་འབདན་དེ་ཅིག་ར་ཨིན་སྨ་རེ་ཟེར་མནོ། ཏེ་ཁོ་ཐག་བཅད་བཏང་ད་པ་ཅིན་དེ་ལས་ཏེ་དེ་ནང་གི་ཏེ་རྒྱལ་ས་འདི་མོ་ར་གི་བུ་འདི་གིས་སྲས་འདི་གིས་རྒྱལ་སྲས་དོན་ཡོད་ཀྱིས་ཐོབ་ནི་འདི་ཨིན་མས་པ་ཏེ་སྨོ་ཤིག། ལས་ཨ་ནི་སྦེ་ཏེ་དེ་ལུ་གྲོས་འཆམ་སྟེ་རྒྱལ་པོའི་བཀའ་འབད་ནི་འདི་གིས་ཏེ་རྒྱལ་པོའི་བཀའ་ལུ་ལན་གཅིག་ལན་གཉིས་མེད་ཟེར་ཏེ་ད་ཕུ། ད་ཨ་ནི་འབད་ནི་འདི་གིས་རྒྱལ་པོའི་བཀའ་བཙན་དྲགས་འབད་ནི་འདི་གིས་དེ་ལས་ཏེ་མོ་ཡང་དེ་ལས་ཨ་ཙི་ཅིག་ཉིནམ་གཅིག་ཉིནམ་གཅིག་ནང་སེམས་ཞི་ཚིག་དེ་ཅིག་ཁ་ལས་ཨ་ཙི་ཅིག་དྲག་པའི་གི་དེ་ལུ་ཚུལ་སྟོན། ད་ཨ་ནི་སྦེ་འབད་ཡི་ཟེར་ཨིན་མས་ལགས། ད་དེ་ལས་ཏེ་ཁྱབ་བསྒྲགས་བཏང་ཡི་ཟེར་ཨིན་མས་ལགས། མོ་གིས་ཁྱབ་བསྒྲགས་བཏང་ཡི་ཟེར་མས། ཏེ་བློན་པོ་འབངས་མི་སེར་ཨ་ནཱ་འཛོམས་ས་ལུ་ཕར་ལུ་ང་བཅས་ཆ་ཁྱབ་ཀྱིས་དེ་ལས་ཏེ་རྒྱལ་པོ་དོན་གྲུབ་འདི་སངས་རྒྱས་ཀྱི་སྤྲུལ་པ་ཅིག་ཨིན་ཟེར་ཞིནམ་ལས་མེན་པས་ཟེར། ཁོ་བདུད་ཀྱི་སྤྲུལ་པ་ཅིག་ཏེ་ངོ་མ་ར་ཨིན་པས་ཟེར། དེ་འབད་ནི་འདི་གིས་ད་ཁོ་ཁོ་ར་ཧེ་མ་ཁོ་ར་གི་ཨ་ནི་ལྷང་སའི་གི་དངོས་གྲུབ་ཞུ་སའི་གི་ད་ཨ་ནི་ས་གོ་འདི་ནང་ར་ཏེ་ཐག་བཅད་བཏང་ནི་ཨིན་ཟེར། ཨ་ནི་རོགས་ཁོ་བདུད་ཀྱི་སྤྲུལ་པ་ཨིན་མས། བདུད་ཀྱི་སྤྲུལ་པ་འདི་བདུད་སྡོད་ས་འདི་བདུད་ཀྱི་ས་གོ་ནང་ར་ཨིན། ད་ཨ་ནི་ནང་ར་ལོག་སྟེ་ར་བཏང་ནི་ཨིན་ཟེར། ཨ་ནི་འབད་ནི་འདི་གིས་ཨ་ནི་ནང་འགྱོ་ནི་གི་དོན་དག་ལུ་ལམ་སྦེ་གནམ་མེད་ས་མེད་ཐག་རིངམོ་འགྱོ་དགོ་དོ་མས། ཏེ་ཨ་ནི་ནང་འགྱོ་ནི་གི་དོན་དག་ལུ་ཏེ་དགོ་ནི་གི་ཅ་ལ་འདི་ཚུ་གྲ་སྒྲིག་འབད་ཟེར་ཏེ། དེ་ལས་མོ་གིས་ཨ་ནི་སྦེ་སླབ་པའི་ཁར་ལུ་ཏེ་ཡབ་རྒྱལཔོ་འདི་གིས་དེ་ལས་ཏེ་བློན་པོ་འདི་ཚུ་བཀུག་སྟེ་གི་སྦེ་བཀའ་ཨ་ནི་སྦེ་གནང་ད་ཡི་ཟེར་མས། ང་བཅས་རྒྱལ་སྲས་དོན་གྲུབ་འདི་སངས་རྒྱས་ཀྱི་སྤྲུལ་པ་ཐད་རི་བ་རི་མེན་མས། ཁོ་བདུད་ཀྱི་སྤྲུལ་པ་ཅིག་ཨིན་པས་ཟེར། ཧེ་མ་གི་ཡུམ་འདི་ཨ་ནི་སྦེ་གཤགས་སོ་ཡི། དེ་ཁོ་གིས་རྐྱེན་འདི་བསྟུན་ཏེ་གི་སྦེ་ཁོ་གིས་བཟའ་སོ་ཨིན་པས་ཟེར། ད་ལྟོ་གི་བཙུནམོ་གཉིས་པམ་འདི་ཁོ་གིས་ཏེ་བཟའ་ནི་གི་ཏེ་ཁོ་གི་གནོད་པ་གིས་སྦེ་ད་ཨ་ནི་སྦེ་ཨིན་པས། ཡབ་རྒྱལཔོ་ང་ལུ་ཉེན་ཁ་བྱུང་ནི་ཨིན་པས། དེ་འབད་ནི་འདི་གིས་ད་ཁོ་ཨིན་ཅི་མིན་ཅི་ར་ཐག་བཅད་དེ་གི་སྦེ་ཁོ་ར་ཧེ་མ་དངོས་གྲུབ་ཞུ་ས་ལས་ས་གོ་ནང་ལུ་བསྐྱལ་ནི་ཨིན་ཟེར། ཏེ་བློན་པོ་འདི་ཚུ་ལུ་བཀའ་གནངམ་ཅིག་ཏེ་བློན་པོ་འདི་ཚུ་གིས་ཏེ་ཡབ་རྒྱལ་པོའི་གི་བཀའ་འདི་ཏེ་རི་གཟར་གྱི་ཐོག་བཟུམ་སྦེ་རི་གཟར་གྱི་རྡོ་བཟུམ་སྦེ་འབབ་འོང་ནི་འདི་གིས་ཡར་བལྟ་སྟེ་གི་སྦེ་ལན་ག་ནི་ཟེར་ཏེ་ཞུ་མ་འོང་ཟེར་ཨིན་པས་ལགས། ད་རྒྱབ་ཁ་ལས་ཏེ་དེ་ལས་ཏེ་ཁ་བཏང་སྟེ་འགོ་བཙུགས་ད་ཡི་ཟེར་ཨིན་པས་ལགས། རྒྱལཔོ་དང་བཙུནམོ་གཉིས་ཆ་ལུ་ཡང་ང་བཅས་ཀྱི་རྒྱལཔོ་རིན་པོ་ཆེ་གིས་གནམ་མེད་ས་མེད་ཐུགས་བཞེད་གནང་ནི་མཁས་དྲགས། སྙིང་རྗེ་མནོ་བསམ་པ་གིས་ད་ཨ་ནི་སྦེ་ཁོ་རའི་གི་སྲས་ལུ་ཡང་ཨ་ནི་སྦེ་ཨམ་སྲུ་མོ་རེངམ་ཅིག་གི་ཁ་ཉན་ཏེ་གི་སྦེ་ད་ལྟོ་ཁོ་སྲས་ལུ་ཡང་ཨ་ནི་སྦེ་འབདཝ་མས་ཟེར་གྱི་ལོ་རྒྱུས་དེ་ཡར་མཐོ་དབང་ཤེད་དཔོན་བློན་པོ་ལས་འགོ་བཙུགས་ཏེ་འབངས་མི་སེར་ཚུན་ཚོད་ཀྱི་ནང་འཁོད་ལུ་ད་ཨ་ནི་སྦེ་དེ་ལས་ཏེ་ཡབ་རྒྱལ་པོ་ལུ་ཁ་བཏང་ནི་གི་ད་ཨ་ནི་སྦེ་འགོ་བཙུགས་ད་ཡི་ཟེར་མི་དེ་རྒྱལ་ཁབ་ནང་ལུ་དེ་ལས་ཨ་ནི་ཕུང་ཟེར་མི་དེ་ད་ཨ་ནི་སྦེ་ཐོནམ་ཨིན་མས་པ་སྨོ་ཤིག་ལགས། ང་བཅས་ར་ཏེ་ཨ་ནི་ཏེ་མོ་རེངམ་གི་ཇོ་ཁོ་དང་དེ་ལབ་ཙ་ཟེར་ད་ཨ་ནི་ཨམ་སྲུ་ངན་པ་འདི་ཚུ་གིས་ཨམ་སྲུ་ལེགས་ཤོམ་འདི་ཚུ་ལུ་བུད་མེད་ཤེས་རབ་ཀྱི་རང་བཞིན་ཟེར་ཡོན་ཏན་དྲུག་དང་ལྡན་པ་ཟེར། དེ་ལས་བུད་མེད་ངན་པ་བུད་མེད་ཀྱི་སྐྱོན་18་དང་ལྡན་པ་ཟེར། ད་ཨ་ནི་གིས་ཏེ་རྒྱལ་ཁབ་ཕུང་ནི་གི་འགོ་འདི་ད་ཨ་ནི་སྦེ་འགོ་བཙུགསཔ་ཨིན་པས། ད་དེ་ལས་ཏེ་ཨ་ནི་འདི་ནང་ལུ་ཏེ་རྒྱལ་སྲས་དོན་གྲུབ་ལུ་གནམ་མེད་ས་མེད་ཀྱི་དེ་ལས་ཏེ་དགའ་མི་རྒྱལ་སྲས་དོན་གྲུབ་ལུ་གནམ་མེད་ས་མེད་ཀྱི་ང་བཅས་བཟུམ་ཅིག་འབད་བ་ཅིན་གུས་ཞབས་ཡོད་མི་གི་འབངས་མི་སེར་ཡོད་པའི་ཁར་ལུ་བློན་པོ་ལེ་ཤ་ཡོད་པའི་ཟེར་ཨིན་པས་ལགས། ད་ཨ་ནི་གི་གྲལ་ཁ་ལས་དེ་ལས་ཏེ་ཡར་ནང་མི་འདི་ཚུ་གིས་གཙང་བཏང་སྟེ་གི་སྦེ་འབད་ཞིནམ་དེ་ལས་ཏེ་རྒྱལ་སྲས་དོན་གྲུབ་ལུ་དེ་སྦེ་ཞུ་ཡི་ཟེར་ཨིན་པས། ད་རྒྱལ་སྲས་ཁྱོད་ར་ཐུགས་དྲན་པ་བསྟེན་དགོ་པས་སྨ་རེ་ཟེར། ད་ང་བཅས་ར་ཆ་ཁྱབ་ཀྱི་བཙུནམོ་ཁྱོད་ཀྱི་ཨམ་ཅུམ་འདི་གིས་མོ་གི་སེམས་ཁ་ལུ་བདུད་ཞུགས་ཏེ་གི་སྦེ་འབད་ཞིནམ་ད་མོ་གིས་རྒྱལ་པོའི་གི་ཐུགས་ཡང་སྤྲོ་སྟེ་གི་སྦེ་ད་རྒྱལཔོ་གིས་ཁྱོད་བཀྲོངས་ནི་ད་རྒྱལཔོ་གིས་ཁྱོད་ཐག་ཆོད་ནི་ཁར་ལུ་དེ་ལས་ཏེ་ཐག་བཅད་ད་ཡི་སྨ་རེ་ཟེར། ཁྱོད་ར་ཐབས་ཤེས་སྟོན་ནི་ཡོད་ན་སྟོན་དགོ་པས་ཟེར། ད་ཨ་ནི་བཟུམ་སྦེ་ཞུཝ་ད་ལུ་དེ་ལས་ཏེ་རྒྱལ་སྲས་དོན་གྲུབ་ཀྱིས་ཐུགས་བཞེད་གནང་ཡི་ཟེར་ཨིན་མས། རྒྱལ་སྲས་དོན་གྲུབ་སྦེ་ཝའི་ད་ང་དོན་དག་ག་ནི་མེད་པར་ཏེ་ཁོང་ཆ་ཁྱབ་ཀྱི་ལག་པར་ཤི་འོང་སྟེ་ང་ར་བྱོག་ཡར་སོཔ་དྲག་པས་ཟེར། ཏེ་དེ་ར་མ་ཚད་དེ་ལས་ཏེ་བཙུནམོ་འདི་གིས་ཕྱག་བཞེས་ངན་པ་བསྐྲུན་ཏེ་གི་སྦེ་ཏེ་ང་བསདཔ་བཟུམ་ཅིག་འབད་བ་ཅིན་ཏེ་མོ་གིས་ང་བསད་པའི་གི་རྣམ་སྨིན་འདི་གིས་སྦེ་མོ་རའི་སྐྱེ་བ་ཕྱི་མ་ལུ་སྐྱེ་བ་ཕྱི་མ་དམྱལ་བ་ལས་སྐྱེས་དམྱལ་བའི་སྡུག་བསྔལ་དཔག་ཏུ་མེད་པ་ཅིག་མྱོང་དགོ་པའི་ཁར་ལུ་ཏེ་ང་བཅས་རའི་གི་རྒྱལ་ཁབ་འདི་ནང་ལུ་སྟབས་མ་བདེཝ་དེ་ལས་སེམས་ཅན་བརྡབ་གསིག་འབངས་མི་སེར་ལུ་སྟབས་མ་བདེཝ་ལེ་ཤ་བཟོ་ནི་ཨིན་པས། དེ་ར་མ་ཚད་ང་ཡང་དམ་ཉམས་ཁོང་ལག་པར་ཤི་འོང་སྟེ་ཏེ་ང་བྱོག་ཡར་སོཔ་དྲག་ཟེར་ཐུགས་བཞེད་གནང་མི་ཤུལ་དེ་ལས་ཏེ་ཁོང་ཡང་ཏེ་ནམ་ཐག་ཆོད་ནི་ལོ་ག་ཅི་ལོ་ཟེར་དུས་ཚོད་ལོ་རྒྱུས་སླབ། དེ་ལས་ཏེ་བསྟུན་གྲོས་རྐྱབ་ཞལ་འཛོམས་འདི་ཚུ་གནང་སྡོད་པའི་བར་ན་ཁོང་ལུ་དེ་ལས་རྒྱལ་སྲས་དོན་གྲུབ་ཀྱིས་རྩ་ར་སྤུ་ལས་དེ་ལས་ཏེ་མ་ཤེས་ཟེར་བལྟ་བའི་ཤུལ་ཉམས་སྣང་མ་པ་ལས་ར་མེད་པར་སྣང་དག་མ་པ་ལས་ར་མེད་པར་འབད་བའི་ཤུལ་རྒྱལ་སྲས་དོན་གྲུབ་ཀྱིས་ཏེ་ཁོང་རྒྱལ་པོའི་སྲས་འབད་ནི་འདི་གིས་ཏེ་གསོལཝ་ཚོགས་ཏེ་ཏེ་ཡར་སྤྱན་དྲངས། ཨ་ནི་འབདཝ་ད་ལུ་ཏེ་ཁོ་ཨ་རྟག་ར་ཁོང་ར་གཉིས་དེ་ལས་ཏེ་གསོལཝ་ཚོགས་བཞེས་སའི་གི་ས་གོ་དེ་ལས་གཟིམ་སའི་ཡོད་པས། ད་ཨ་ནི་གཟིམ་སའི་གི་ནང་ན་ལུ་ཏེ་མི་ག་ཡང་འཛུལ་ནི་མི་བཏུབ་མས། ད་ཨ་ནི་གཟིམ་སའི་གི་ནང་ན་ལུ་དེ་ལས་ཏེ་ཨ་ནཱ་ལས་གྲ་སྒྲིག་རྐྱབ་སྟེ་གི་སྦེ་ཏེ་རྒྱལ་སྲས་དོན་གྲུབ་ཀྱིས་དེ་ལས་ཏེ་ཧོ་ཀོ་ཡོད་ཟེར་མས་པ། ཕྱི་ཁར་སྲང་ལམ་ཡོད་དོ་མས་ཧེ་མ་ལས་ར། ཨ་ནི་འདི་ཚུ་ནང་ལས་ཕར་མི་གཞན་མི་གིས་མ་ཤེས་པར་བྱོག་འགྱོ་སའི་གི་ས་གོ་འདི་ཚུ་ཀྲིག་ཀྲི་སྦེ་བཟོ། དེ་ལས་དེ་ལས་བཞུགས་སྒོ་དེ་ལས་ཨ་ནི་མར་ལས་ཁོང་གཉིས་ཀྱི་གསོལཝ་ཚོགས་དྲངས་མི་འདི་ཁ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཤ་དྲངས་པ་ཅིན་ཤ་ར་ཚུ་ཕྱེ། དེ་ལས་ཏེ་ཕྱེ་གི་བཞེས་སྒོ་དྲངས་པ་ཅིན་ཕྱེ་ར་ཕྱེ། དེ་ལས་དེ་བཟུམ་སྦེ་དེ་ལས་ཏེ་ཀོཝ་དྲངས་པ་ཅིན་ཀོཝ་གི་བཞེས་སྒོ་འདི་ཚུ་ཚུར་འཐུ། ལྷག་པར་དུ་ཀོཝ་གི་བཞེས་སྒོ་འདི་ཚུ་ཏེ་བཞེས་ར་མ་བཞེས་པར་སྐམ་བཞག་ཅི་ཟེར་ཨིན་པས་ལགས། ལྟོ་ཧ་ཡོད་རུང་སྐམ། ཨ་ནི་སྦེ་བསགས་བཞག་འབད་ཞིནམ་དེ་ལས་ཏེ་འདི་རེ་ན་ར་དེ་ལས་ཁོང་དེ་ལས་ཏེ་བཙུནམོ་འདི་དང་ཡབ་རྒྱལཔོ་གིས་ད་ཁོང་གཉིས་ཆ་ར་གཅིག་ཁར་སྡོད་པ་ཅིན་སྟབས་མི་བདེ་ཟེར། ད་རྒྱལ་པོ་དོན་ཡོད་འདི་ད་ཁོང་གཉིས་གཅིག་ཁར་ཁ་ཕྱེ་བཞག་སྟེ་གི་སྦེ་ད་ཨ་ནི་སྦེ་བཞག་དགོ་པས་ཟེར་མནོ། དེ་ལས་ཏེ་རྒྱལ་པོ་དོན་ཡོད་འདི་ཆུང་ཀུ་འབད་ནི་འདི་གིས་དེ་ལས་ཏེ་ཁོ་ལུ་ཁྱོད་ཀྱི་གོ་ལ་གོ་ཆུང་ཀུ་ལྷམ་ཆུང་ཀུ་མདའ་དང་གཞུ་ཆུང་ཀུ་འདི་ཚུ་ཁྱོད་རྩེདམོ་རྩེ་ནི་གི་དོན་དག་ལུ་ཡབ་རྒྱལཔོ་དང་བཙུནམོ་ཆ་ལེགས་ཤོམ་སྦེ་ཨ་ནི་ཁྱོད་ཀྱི་དོན་དག་ལུ་ཨིན། ཁྱོད་ཁ་ལུ་གོ་བཏུབ་ག་མི་བཏུབ། རྐངམ་ལྷམ་བཏུབ་ག་མི་བཏུབ། མདའ་དང་གཞུ་འདི་གིས་ཁྱོད་ཀྱིས་བཏུབ་ག་མི་བཏུབ། ཨ་ནི་བལྟ་བར་ཤོག་ཟེར། ཏེ་རྒྱལ་སྲས་དོན་ཡོད་འདི་ཏེ་ཚུར་འབོ་འབོཝ་ཨིན་ཟེར་མས། རྒྱལ་སྲས་དོན་ཡོད་འདི་ཚུར་འབོ་རུང་ཏེ་རྒྱལ་སྲས་དོན་ཡོད་འདི་འགྱོ་མ་བཏུབ་ཟེར་སླབ་མས། ང་འགྱོ་བ་ཅིན་ཕོ་རྒནམ་ཡང་འགྱོ་དགོ་ཟེར། ཁྱོད་མ་འགྱོ་ང་ཡང་མི་འགྱོ་ཟེར། ད་ཨ་ནི་སྦེ་རྒྱལ་སྲས་དོན་ཡོད་འདི་གིས་ཏེ་རྒྱལ་སྲས་དོན་གྲུབ་ཁོ་ར་ཕོ་རྒནམ་ལུ་གནམ་མེད་ས་མེད་བརྩེ་བ་ཡོད་ནི་འདི་གིས་ཁོང་གཉིས་རྩ་དང་སྤུ་ལས་ར་ཁ་ཕྱེ་མ་ཚུགས་ཟེར་ཨིན་པས་ལགས། ཡབ་རྒྱལཔོ་དང་ཡུམ་འདི་གིས་ཁོ་རྩ་ལས་སྤུ་ལས་རྒྱལ་སྲས་དོན་ཡོད་འདི་ཕར་གདན་དྲངས་ར་མ་ཚུགས་ཟེར་མས། ད་དེ་ལས་ཏེ་རྒྱལ་པོ་ད་ཨ་ནི་སྦེ་སྡོད་དོ་ནང་ལུ་དེ་ལས་ཏེ་རྒྱལ་སྲས་དོན་གྲུབ་ལུ་ཏེ་དགའ་མི་གི་ཏེ་གཞན་མི་འདི་ཚུ་གིས་དེ་ལས་ཏེ་ཧེ་མ་རྒྱལ་སྲས་དོན་ཡོད་འདི་གིས་མ་གོ་ཡོད་པ་ཁོ་ཆུང་ཀུ་འབད་ནི་འདི་གིས། དེ་ལས་ཡུདཔ་ཅིག་ཁ་ལས་རྒྱལ་སྲས་དོན་ཡོད་ལུ་ཞུ་སྟེ་ཏེ་དོན་ཡོད་ལུ་སྤྲོ་སྟེ་གི་སྦེ་ད་ཁྱོད་ཀྱི་ཕོ་རྒནམ་འདི་རོགས་ཀྱིས་ཐག་ཆོད་ནི་ཨིན་པས་སྨ་རེ་ཟེར། འགྱོ་དགོ་པ་འགྱོ་ནི་ཨིན་པ་ཅིན་ང་ཁྱིད་ར་ཁྱིད་དགོ་ཟེར། ཏེ་དེ་མེན་པ་ཅིན་ཁྱོད་ནཱ་ར་སྡོད་དགོ་ཟེར། དེ་ལས་ཏེ་ནམ་ཕྱེད་ཚུན་ཚོད་ཨ་ནི་སྦེ་ལུས་ཅི་ཟེར་མས། ད་ནམ་ཕྱེད་དེ་ཅིག་ཁ་ལས་ད་འབདན་དེ་སྦེ་སྡོད་པ་ཅིན་མི་བཏུབ་ཟེར་མནོ་བསམ་བཏང་། དེ་ལས་ཡུདཔ་ཐེངས་ཅིག་ཏེ་མནོ་བསམ་བཏང་སྦེ་སྡོད་སྦེ་ད་དེ་ལས་ཏེ་ཅ་ལ་འདི་ཚུ་ཟེར་རུང་ག་ནི་མིན་འདུག། ཟ་ནི་གི་བཞེས་སྒོ་ཧང་ཇོ་ཧེ་མ་ལས་དེ་ལས་ཏེ་བསགས་བཞག་བཞག་མི་འདི་དེ་ལས་ཏེ་བསྡམས། དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་ཤེལ་དང་ཕུ་འབད་བ་ཅིན་སྒྱེའུ་ཟེར་སླབ་མས་མེན་ན་ལགས། ཨ་ནི་ཧོད་བཙུགས་པ་ཟེར་ཕད་ཙི། ད་རེས་ནངས་པ་འབད་བ་ཅིན་དེ་ལས་ཏེ་ད་ག་ར་སྐུདཔ་དང་ཨ་ནི་ཚུ་གིས་ཐབས་མེད་པར་དང་ཕུ་འབད་བ་ཅིན་ཀོ་གིས་སྦེ་རས་དང་ཆུམ་འདི་ཚུ་སྒྱེའུ་ཟེར་ཡོདཔ་འདི་སྨོ་ལགས། ཨ་ནི་ཤ་ཡི་གི་རྐྱལ་པ་ཤ་ཡི་སྒྱེའུ་ཅིག་གི་ནང་ན་བཙུགས་ཏེ་འབད་ཞིནམ་དེ་ལས་ཏེ་དྲན་པ་རྐྱབ་སྡོད་ཅི་ཟེར་ཨིན་པས་ལགས། ཏེ་ནམ་ཕྱེད་ཡལ་འོང་ད་ལུ་ད་ནུ་གཅུང་འདི་མི་ཐལ་སོང་ཟེར་ད་རེས་ཐད་རི་བ་རི་འགྱོ་བ་སོང་ནི་ཟེར་མནོ་བསམ་བཏང་སྟེ་སྦེ། དེ་ཚུ་བ་གིས་ཏེ་དོ་རུང་ནུ་གཅུང་འདི་གིས་གཉིད་ར་མ་ལོག་པར་སྡོད་དེ་གིས་སྦེ་ད་རུང་དེ་སྦེ་མེན་པས། ད་ར་མི་གང་མེད་གོ་མེད་འདི་ཚུ་གི་ལག་པར་ཤི་འོང་འདི་འགྱོ་ཡར་སོངམ་དྲག་ཟེར་ཐུགས་བཞེད་གནང་སྟེ་གིས་འབད་ཞིནམ་ཏེ་ནམ་ཕྱེད་ཡོལ་ཅིག་ཏེ་ཧེ་མ་ལས་འགྱོ་སའི་གི་སྲང་ལམ་འདི་ཚུ་ཏིག་ཏིག་སྦེ་འཚོལ་བཞག་བཞགཔ་སྦེ། དེ་ལས་ཏེ་དེ་ཁར་ལུ་མི་འདི་ཚུ་གིས་མིག་གིས་མཐོང་རུང་ཏེ་ཁོང་རྒྱལ་སྲས་དོན་གྲུབ་ལུ་ཏེ་དགའ་མི་འབད་ནི་འདི་གིས་འདི་ཚུ་གིས་མ་སོང་ཟེར་བཏབ་སྦེ། ད་ཨ་ནི་འབད་ནི་འདི་གིས་ནམ་ཕྱེད་ཡོལ་ཅིག་སྲུང་སྐྱོབ་འདི་ཚུ་གིས་མ་ཤེསཔ་སྦེ་འབད་ཞིནམ་དེ་ལས་ཏེ་ད་ཨ་ནི་སྒྱེའུ་འདི་རྒྱབ་འབག་སྦེ་འབད་ཞིནམ་དེ་ལས་ཏེ་ཁོང་ར་གཉིས་ཏེ་ནཱ་ལས་ཕར་སྦེ་ཐོན་ཏེ་གིས་སྦེ་དེ་ལས་ཏེ་འགྱོ་འགྱོཝ་ཨིན་ཟེར་ཨིན་པས་ལགས། ནུབ་གཅིག་གི་ནང་ན་ལུ་དེ་ལས་ཏེ་ཕོ་བྲང་གི་ལྕགས་རི་བརྒལ་དེ་ལས་ཏེ་མ་ཤེསཔ་སྦེ་ཏེ་ཐོན་འགྱོ་སྦེ་འབད་ཞིནམ་དེ་ལས་ཏེ་འགྱོ་ནི་འབདཝ་ད་ལུ་ཏེ་ཕོ་རྒནམ་འགྱོ་ནི་གྲ་སྒྲིག་རྐྱབ་པའི་སྒང་ལས་ནུ་གཅུང་འདི་གིས་ཕོ་རྒནམ་གྱིས་འགྱོ་བ་ཟེར་བའི་དུས་ཧེ་མ་ལས་གོ་ཡང་མ་ཕོད་ཧ་ཡང་མ་ཕོད་པར་ད་ཨ་ནི་སྦེ་ར་ཉལ་སྡོད་ནུག་ཟེར་ཨིན་མས་པ་ལགས། ད་དེ་ལས་ཏེ་ཕོ་རྒནམ་གྱིས་འགྱོ་བྱོན་ཅིག་ནུ་གཅུང་འདི་གིས་ཏེ་ད་ཕོ་རྒནམ་ང་ཡང་འགྱོ་ནི་ང་ཡང་འགྱོ་ནི་ཟེར། ཁྱོད་འགྱོ་ས་ང་ཡང་འཁྱིད་ཟེར་ཞིནམ་དེ་ལས་ཏེ་སྐད་རྐྱབ་ཐོན་ཐོན་ཡི་ཟེར་མས། དེ་ལས་ཏེ་ད་སྐད་མ་རྐྱབ། ད་འགྱོ་ར་འགྱོ་བ་ཅིན་ཨ་ལུ་ཁྱོད་སླབ་དགོ་ནི་ར་མིན་འདུག་ཟེར། ང་ཁྱོད་ལུ་ག་དེ་སྦེ་བཤད་སླབ་རུང་ཉན་མི་བཏུབ་པས། ཁྱོད་སྐད་བཞག་སྟེ་གིས་སྦེ་སྡུག་མྱོང་མི་གི་ཨ་ལུ་ཅིག་ཁྱོད་ཨིན་པས་ཟེར། ཕོ་རྒནམ་རྒྱལ་སྲས་དོན་གྲུབ་ཀྱིས་སྐྱིད་ཏོང་ཏོ་སྦེ་ཕོ་བྲང་ནང་སྡོད་ས་སྡུག་མྱོང་མི་ཅིག་ཨིན་མས། ཨ་ཁྱོད་ཟེར་ཁོ་ཚོར་བཏང་སྟེ་མི་སྐྱིད་པའི་བཞག་སྡུག་མྱོང་མི་ཅིག་ཨིན་མས། ད་ཕོ་རྒནམ་སྡུག་པའི་ཤུགས་ཁ་ལུ་ཕོ་རྒནམ་གཉིས་ཀྱི་ཤུགས་ལས་ནུ་གཅུང་ཁྱོད་སྡུག་བཏང་ནི་མས་སྨོ་ཤིག། སླབ་སྟེ་ཁྱོད་ཉན་ར་མི་བཏུབ་པས་ཟེར། ཏེ་ང་འགྱོ་དགོ་དུས་དགའ་ཏོག་ཏོ་ས་གོ་ནང་འགྱོ་ནི་མེད་ཟེར། ག་ཏེ་འགྱོ་སའི་ས་གོ་ནང་ལུ་སྡོད་སའི་གི་ཁྱིམ་ཚུ་འདི་མེད་ཟེར། ཏེ་ད་འགྱོ་སའི་ཅིག་འདི་ནཱ་ལས་ཕར་འབད་བརྒལ་ཡི་སྒང་ལས་བྱེ་ཐང་ཨིན་ནོ་མས། ད་ཨ་ནི་ཟངས་གླིང་གི་གཡུས་འདི་བརྒལ་འགྱོ་ཡི་སྒང་ལས་ཏེ་རྒྱ་གར་གྱི་གཡུས་ང་བཅས་བཟུམ་ཅིག་འབད་བ་ཅིན་ཕར་ད་ནཱ་བཟུམ་ཅིག་འབད་བ་ཅིན་ར་ཇ་སི་ཐན་ནང་ལུ་ལྷོད་དོ་བཟུམ་སྦེ་བྱེ་ཐང་ཨིན་ནོ། ད་ནཱ་ལས་ཕར་འགྱོ་ལམ་མི་ཐོབ་སྨ་རེ། ལཱ་ཁག་ཡོད་ཤི་འོང་ཟེར། སླབ་རུང་ཉན་ར་མ་བཏུབ་པར་སྡོད་ཞིནམ་དེ་ལས་ཏེ་འགྱོ་ཡར་སོ་ཡི་ཟེར་ཨིན་པས་ལགས། ནམ་ཕྱེད་ཐོན་འགྱོ་སྦེ་དེ་ལས་ཏེ་མི་ག་གིས་མ་ཤེས་པས། དེ་ལས་ཏེ་ཁོང་གཉིས་ཕོ་བྲང་ནང་ར་ཡོད་ཟེར་ཐུགས་བཞེད་གནང་སྟེ་འདུག། ད་དེ་ལས་ག་ར་གྲ་སྒྲིག་ཚར་ཏེ་ཡོད་པས། ད་རྒྱལ་སྲས་དོན་འདི་གིས་ཉན་ར་མི་བཏུབ་པས་ཟེར། ད་འབདན་ཁོ་བཟུང་སྨ་རེ། བཏང་ནི་མི་འོང་། ཚ་ཁ་མ་ཚུད་པ་ཅིན་འབདན་ཆ་ར་ཆ་ཁྱབ་སྦེ་སྲོག་དང་བྲལ་འོང་སྨ་རེ་ཟེར་ཡབ་ཀྱི་བཀའ་འདི་འདྲོག་སི་སི་སྦེ་གནང་ནི་སྒང་ལས། ད་དེ་ལས་ཏེ་ག་ར་ཕོ་བྲང་ནང་ལུ་ཡ་ད་རྐྱབ་སྟེ་གིས་སྦེ་དམག་མི་འདི་ཚུ་ཡར་འཛུལ་བཏང་མི་སྒང་ལས་འབད་བ་ཅིན་ཡར་ནང་ན་ལྷོད་པའི་སྒང་ལས་ཕོ་བྲང་གི་ནང་ན་ལྷོད་པའི་སྒང་ལས་རྒྱལ་སྲས་སྐུ་མཆེད་གཉིས་ཆ་ར་ག་ཏེ་མིན་འདུག་ཟེར་ཨིན་པས་ལགས། ད་དེ་ལས་ཏེ་ལོག་མར་ལོག་སྟེ་གིས་སྦེ་ཡབ་རྒྱལ་པོའི་གི་སྐུ་མདུན་ལུ་རྒྱལ་སྲས་སྐུ་མཆེད་གཉིས་ཆ་ར་ཏེ་ག་ཏེ་མེད། འགྱོ་ཡར་སོ་ལོ་ལགས་ཟེར་ཞུ་བའི་སྒང་ལས་ཡབ་ཀྱིས་གནམ་མེད་ས་མེད་ཧེང་སྐལ་ར་དགོངསམ་ཁྲེལ་ཏེ་གིས་འབད་ཞིནམ་དེ་བཟུམ་མི་སྲིད་ཟེར། ཁྱེད་ཚ་ཁ་མི་ཚུད་པས་ཟེར། ཁོང་གཉིས་ནཱ་ལས་འགྱོ་སའི་ས་གོ་ར་མེད། ང་བཅས་རའི་གི་མངའ་འོག་ན་ཡོད་པའི་གི་འབངས་མི་སེར་འདི་ཚུ་གི་ཁྱིམ་དང་ཨ་ནི་ཚུ་གི་ས་གོ་ནང་ལས་ཕར་འཛུལ་ཏེ་ར་ཁོང་གཉིས་ཡིབ་སྡོད་དོ་འོང་ཟེར། ད་ལྟོ་ར་འཚོལ་ཏེ་གིས་སྦེ་ནཱ་འབག་འོང་ནི་མེད་པ་ཅིན་འབདན་ཁྱེད་ཆ་ཁྱབ་དང་ང་ཚ་ཁ་མི་ཚུད་ཟེར། ཁོང་གཉིས་ཀྱིས་ཚང་མ་སྦེ་ཁྱེད་གཉིས་ཀྱི་མགུ་ཏོ་བཏོག་ནི་ཨིན་སྨ་རེ་ཟེར་བཀའ་འདྲོག་སི་སི་སྦེ་གནང་བཏང་པའི་སྒང་ལས་དེ་ལས་ཏེ་དམག་མི་འདི་ཚུ་དང་དེ་ཚུ་གིས་འབངས་མི་སེར་ག་ཏེ་གུ་ཏེ་ལས་ཕར་འཚོལ་སུ་ཅིག་རུང་ར་དེ་ལས་ཁོང་གཉིས་རྩ་བ་ལས་མཐོང་མ་སོང་ཟེར་ཨིན་མས་ལགས། ཕྱོགས་བཞི་ལུ་དེ་ལས་ཏེ་མཚམས་བཞི་ཨ་ནཱ་ཕར་ལུ་ཏེ་རྟ་ལུ་ཞོན་མི་གི་ད་ནཱ་བཟུམ་སྦེ་སྣུམ་འཁོར་མིན་འདུག། དམག་མི་ག་དེ་སྦེ་བཏང་སུ་ཅིག་རུང་ར་ཁོང་གཉིས་འཚོལ་མ་ཐོབ་འོང་ཟེར་ཨིན་པས་ལགས། དེ་ལས་ཏེ་ཡབ་དང་ཡུམ་གཉིས་འདི་ཧེང་སྐལ་ར་རྒྱལཔོ་དང་བཙུནམོ་གཉིས་འདི་སེམས་ཁ་ལུ་ཧེང་སྐལ་ཨ་ད་ད་མ་འདྲ་བའི་གི་ཏེ་སྡུག་བསྔལ་ཅིག་ཕོག་ཅི་ཟེར་མས། ཏེ་ཕོག་པའི་ཁར་ལུ་བཙུནམོ་འདི་ཧེ་མ་འདི་སྡུག་བསྔལ་འདི་སྡུག་བསྔལ་ཕོག་ཟེར་བཏབ། སྡུག་བསྔལ་འདི་རྫུན་པ་ཨིན་མས། ན་ཚ་འདི་རྫུན་པ་ཨིན་ཟེར་ཨིན་པས་ལགས། ད་རེས་འབདན་མོ་གི་སེམས་ཁ་ལུ་ན་ཚ་ངོ་མ་འདི་ཨ་ནཱ་ཕོག་ཅི་ཟེར་མས། རང་གི་བུ་འདི་མེདཔ་ད་ལུ་རང་གི་བུ་འདི་ལུ་གནོད་པ་བཀལཝ་ད་ལུ་རང་གི་སེམས་ཁ་ལུ་སྡུག་བསྔལ་ག་ཅི་བཟུམ་ཅིག་ཡོདཔ་ཨིན་ན་ན་ཚ་ག་ཅི་བཟུམ་ཅིག་དགོ་མི་ཨིན་ན་འདི་ཨ་ནི་དེ་ལས་ཏེ་བདེན་པ་ངོ་མ་ཅིག་མོ་ལུ་ཕོག་ཅི་ཟེར་མས། ད་ཨ་ནི་ཏེ་མོ་ལུ་དེ་བཟུམ་མའི་གི་སྡུག་བསྔལ་ཕོག་ས་མཐོངམ་ད་ལུ་ཏེ་འབངས་མི་སེར་འདི་ཚུ་གིས་གདོང་ཁ་ལས་མ་འོང་རྒྱབ་ཁ་ལས་ཐོབ་བདེན་བདེན་ར་བཏང་ཡི་ཟེར། ཁོང་ཨ་ནེམ་ཅིག་དགོ་པ་ཧེ་མ་ལས་ང་བཅས་ཀྱིས་ཞུ་ཡི་པ་ཟེར་སྦེ་བཏུབ་པས་པ། ཨ་ནེམ་ཅིག་དགོ་ར་དགོ་ནི་སྦེ་ཨིན་ཟེར། སྡུག་བསྔལ་འདི་མྱོང་དགོ་བདེན་བདེན་ཅིག་ཨིན་ཟེར། ད་འབདན་ཁོང་གིས་ཧ་གོ་ཡི་ཟེར། ད་འབངས་མི་སེར་འདི་ཚུ་གིས་རྒྱུན་ཤེས་ཨ་ནི་སྦེ་བདའ་སྙིང་ཚིམ་ཨ་ནི་སྦེ་འབད་ཡི་ཟེར་ཨིན་པས་ལགས། ད་དེ་ལས་རྒྱལ་སྲིད་གཉིས་བདའ་སྟེ་ཏེ་ཁོང་ག་ར་འབངས་མི་སེར་བློན་པོ་ལུ་འགོ་བཙུགས་ཏེ་གི་སྦེ་ཐུགས་ཕམ། དེ་ལས་ཏེ་འདི་ཆད་དེ་གི་སྦེ་ད་རྒྱལ་སྲིད་གཉིས་ཆ་ར་དགུང་ལོ་ཆུང་ཀུ་ཨིན་ཟེར། དེ་གི་ནང་དོན་ཉིད་ལས་ནུ་གཅུང་རྒྱལ་སྲས་དོན་ཡོད་འདི་ཏེ་ད་ལྟོ་ཆུང་ཀུ་ར་ཨིན་ད་གནམ་མེད་ས་མེད་ཏེ་འོ་བརྒྱལ་དོ་ཟེར། འོ་བརྒྱལ་དོ་འོང་ཟེར། བཙུནམོ་འདི་གི་ཁ་དང་གདོང་བལྟ་བ་ཅིན་ཏེ་ད་ཨ་ནེམ་ཅིག་འདི་ཏེ་དགོ་ར་དགོཔ་ཡོད། སྡུག་བསྔལ་ཨ་ནེམ་ཅིག་འདི་ཕོག་ར་ཕོག་བཅུག་དགོ་ས་ཟེར། ཏེ་ཨ་ནི་སྦེ་མི་འདི་ཚུ་གིས་བཤད་ཐོ་ཡང་ཨ་ནི་སྦེ་བཏང་ནི་ཨིན་པས་ཟེར་ཨིན་པས་ལགས། ད་དེ་ལས་ཏེ་དེ་གི་དུས་ཚོད་ནང་ལུ་ཏེ་ཁོང་ར་སྐུ་མཆེད་གཉིས་འདི་ཏེ་གནམ་མེད་ས་མེད་ག་དེམ་ཅིག་འགྱོ་དགོ་སོ་སོ་འགྱོ་སྟེ་གི་སྦེ་དེ་ལས་ཏེ་མི་མེད་ཀྱི་ལུང་སྟོང་ཁྲིག་ཁྲི་སྐབས་གནམ་མེད་ས་མེད་ཀྱི་ནགས་ཚལ་སྟུག་དྲགས་ནང་ལས་ཕར་ཚུད། ཁྲིག་ཁྲི་སྐབས་གནམ་མེད་ས་མེད་བྱག་འདྲོག་སི་སི། དེ་ལས་ཏེ་ཁྲིག་ཁྲི་སྐབས་འདི་དེ་ལས་ཏེ་ཆུ་མ་པ་ལས་ར་མེད་པའི་གི་ས་གོ་ནང་ལས་ཕར་ཨ་ནི་ཕར་སྦེ་ཏེ་འགྱོ་ཅི་འགྱོ་ཅི་སྡོད་ར་མ་སྡོད་པར་ཏེ་ལ་རྒྱལ་ལུང་སྤུབས་ཟླཝ་ཟླཝ་སྦེ་འགྱོ་འགྱོཝ་ད་ལུ་དེ་ལས་ཏེ་ཁྲིག་ཁྲི་སྐབས་ཏེ་མི་མེད་ཀྱི་ལུང་སྟོང་ནང་ལས་ཕར་ལུ་ཏེ་འདྲེ་སྲིན་གདུག་པ་ཅན་འདི་ཚུ་དང་ཏེ་ཕྱདཔ་ཨིན་པས་ཟེར་ཨིན་པས་ལགས། དེ་ལས་དེ་ནང་ཡོད་མི་གི་དེ་ལས་ཏེ་ས་མཐོ་རི་མཐོ་ནང་ལས་ཕར་འགྱོ་ཡོད་ང་ལས་གཅན་གཟན་གདུག་པ་ཅན་ཨ་ནི་འདི་ཚུ་དང་ཕྱདཔ་ཨིན་པས་ཟེར་མས། དེ་འབདཝ་ད་ལུ་དེ་ཚུ་གིས་འདྲེ་སྲིན་གདུག་པ་ཅན་འདི་ཚུ་དང་གཅན་གཟན་འདི་ཚུ་གིས་ཁོང་ལུ་རྩ་དང་པོ་ལས་གནོད་པ་མི་བཀལ་ཟེར་ཨིན་མས་ལགས། གནོད་པ་བཀལ་ནི་ག་ཅི་རུང་ཁོང་གཉིད་འོང་སའི་གི་ལམ་དང་དེ་ལས་ང་བཅས་བཟུམ་ཅིག་འབད་བ་ཅིན་གུས་ཞབས་འབད་དོ་བཟུམ་སྦེ་ད་ཨ་ནི་སྦེ་སྡོདཔ་ཨིན་པས་ཟེར་ཨིན་པས་ལགས། ད་དེ་ལས་ཏེ་ཟླཝ་དག་པ་ཅིག་དེ་ལས་ཏེ་ད་ལྟོ་ར་ཏེ་ད་ཚུལ་མི་བཏང་པ་ཅིན་དེ་ལས་ཏེ་བདའ་ཟིན་འོང་ཟེར། ཉི་མ་ཨིན་ཟེར་སྡོད་ནི་མེད། ཕྱི་རུ་ཨིན་ཟེར་སྡོད་ཉི་མ་ཨིན་ཟེར་ཕྱི་རུ་ཨིན་ཟེར་ཞག་ཉལ་ནི་མེད། ཉི་མ་ཨིན་ཟེར་སྡོད་ནི་མེད་པར་འགྱོ་འགྱོ་ས་ར་ད་ཨ་ནི་འགྱོ་སྟེ་ཅིག་ཁར་དེ་ལས་ཏེ་རི་དང་ནགས་ཚལ་འདི་ཚུ་རྫོགས་ཏེ་གི་སྦེ་ང་བཅས་འབད་བ་ཅིན་བྱང་ཐང་དེ་ལས་ཏེ་ས་གཞི་ནང་ལས་རྩྭ་ཟེར་མི་འདི་ཕུད་རྡོག་ཅིག་ར་མེད། ཤིང་ཟེར་མི་འདི་ཕུད་རྡོག་ཅིག་ར་མེད་པར་ད་ཨ་ནི་གི་མི་མེད་ཀྱི་ལུང་སྟོང་ས་མཐོ་རི་མཐོ་ཅིག་ནང་ལས་ཕར་ལུ་དེ་ལས་ཏེ་སྤྱང་འཁྱམས་ཏེ་སོང་ཡི་ཟེར་ཨིན་པས་ལགས། ད་ཨ་ནི་ཕར་འགྱོ་བའི་སྐབས་ལུ་ཏེ་ཕོ་རྒནམ་ཏེ་རྒྱལ་སྲས་དོན་གྲུབ་འདི་གིས་ཏེ་བཞུགས་སྒོ་ཏེ་ཚལ་བཟོ་སྟེ་གི་སྦེ་ད་ང་བཅས་གཡུས་གཞན་མི་ནང་མ་ལྷོད་ཚུན་ཚོད་ཀྱི་ནང་འཁོད་ལུ་ཏེ་དེམ་བཞུགས་སྒོ་འདི་མཚམས་བཅད་སྦེ་ཟ་དགོ་ཟེར། ཉིནམ་རེ་ནང་ང་བཅས་བཟུམ་ཅིག་འབད་བ་ཅིན་བཞུགས་སྒོ་ཨ་ཁ་རེ་ཏེ་རེ་ཟ། ཅིག་ཁོ་ར་ཟ། ནུ་གཅུང་འདི་ལས་ཨ་ནི་རེ་བྱིན་སྦེ་འགྱོ་ཡི་ཟེར་མས། དེ་ལས་ཏེ་ཡུདཔ་ཅིག་ཁ་ལས་ཏེ་ལོ་ཟླཝ་ཟླཝ་སྦེ་འགྱོ་བའི་སྒང་ལས་བཞུགས་སྒོ་འདི་ཚུ་རྫོགས་ར་རྫོགས་ཏེ་གི་སྦེ་དེ་ལས་ཏེ་དང་པ་ར་ཀོ་སྐམ་འདི་ཚུ་ཟ། ཏེ་ཡུདཔ་ཅིག་ཁ་ལས་ཏེ་རྫོགས་ཏེ་གི་སྦེ་ཞུ་ན་ཨ་ནི་ཅ་ལ་བཙུགས་འབག་མི་གི་སྒྱེའུ་ཟེར་མི་འདི་ཤ་གིས་འབད་དོ་བ་ཏེ་སྨོ་ཤིག་ལགས། ཀོ་གི་ཨ་ནི་འབད་ནི་འདི་གིས་ད་ཨ་ནི་འདི་ཆུང་ཀུ་རེ་ཆུང་ཀུ་རེ་གཏུབ་ཟ་ཡི་ཟ་ཡི་ཟ་ཡི་སྦེ་དེ་གིས་ཧ་ལམ་ཅིག་ཏེ་ལང་སོ་ཡི་ཟེར་ཨིན་པས་ལགས། ཟླཝ་ཟླཝ་སྦེ། ཏེ་ཡུདཔ་ཅིག་ཁ་ལས་དེ་ལས་ཨ་ནི་ཀོ་འདི་ཟ། དེ་ལས་གྲོད་ནང་ལས་ཕར་འགྱོ་བའི་སྒང་ལས་ཁ་སྐོམ་སྟེ་དེ་ལས་གནམ་མེད་ས་མེད་ཁ་སྐོམ། དེ་ལས་དེ་ཁར་ཀོ་འབད་འབད་ནི་འདི་གིས་ཧེང་སྐལ་ར་ཁ་སྐོམ་ཕོཝ་ནང་ཕར་འདི་གིས་སྦེ་གནམ་མེད་ས་མེད་དྲོད་འབར། དེ་ལས་ཏེ་བྱང་ཐང་ནང་སྦེ་ཆུ་རྩ་དང་པོ་ལས་མ་ཐོབ་སྦེ་སྦེ་དེ་ལས་ཏེ་གཟུགས་ཀྱི་ཤེད་འདི་ཚུ་ཤོར། དེ་ལས་ཏེ་འབད་སའི་ཐབས་མེད། དེ་ལས་ཆུ་འཚོལ་བར་རྩ་དང་པོ་ལས་ཆུ་མ་ཐོབ་སྦེ་སྦེ་དེ་ལས་ཨ་ནི་ཆུ་རྩ་ལས་མེད་སའི་ས་གོ་ནང་ལྷོད་པའི་སྒང་ལས་དེ་ལས་ཏེ་ཕོ་རྒནམ་རྒྱལ་སྲས་དོན་གྲུབ་འདི་ཏེ་ཨ་ཙི་ཅིག་ནགས་ཚལ་ཡར་ལྷོད་སོང་སྟེ་འགྱོ་སྦེ་ནུ་གཅུང་འདི་དགུང་ལོ་ཆུང་ཀུ་འབད་ནི་འདི་གིས་ཡུདཔ་ཅིག་ཁ་ལས་ཏེ་གོམ་ར་སྤོ་མ་ཚུགསཔ་འགྱོ་སྟེ་གི་སྦེ་རྒྱལ་སྲས་དོན་ཡོད་འདི་གོམ་ར་སྤོ་མ་ཚུགསཔ་འགྱོ་སྟེ་གི་སྦེ་འབད་སྒང་ལས་ད་ཁོ་ཤི་ནི་གི་གདོང་ཁ་ཁར་ཐུག་སྟེ་གི་སྦེ་འབདཝ་ད་ལུ་ད་དེ་ལས་ཏེ་རྒྱལ་སྲས་དོན་གྲུབ་འདི་གིས་ཏེ་རྒྱབ་འབག་སྟེ་གི་སྦེ་ཧ་ལམ་ཅིག་ཆུ་འཚོལ་འོང་ཡི་ཟེར་ཨིན་པས་ལགས། ག་དེ་སྦེ་རྐྱབ་རུང་ཆུ་མེད་པར་སྡོདཔ་ད་ལུ་ཏེ་ཡུདཔ་ཅིག་ཁ་ལས་འབདན་ད་ཨ་ནི་ང་བཅས་འབད་བ་ཅིན་ཏེ་ཌེ་ཟརཊ་ཟེར་སླབ་མི་མེན་ན་བྱེ་ཐང་འདི་ཨ་ནི་ཚུ་རྫོགས་ར་རྫོགས་ཏེ་གི་སྦེ་དེ་ལས་ཏེ་རི་ཅིག་ནང་ལྷོད་ཅི་ཟེར་ཨིན་པས་ལགས། ཤིང་ཡོད་སའི་རི་ཅིག་ནང་ལུ། ད་ཨ་ནཱ་ལྷོདཔ་ད་ལུ་ད་ཕི་གི་ཕི་ནང་ལུ་ཏེ་ཆུ་ཅིག་འོང་ར་འོང་ཟེར། ད་ཁྱོད་ར་ཨ་ནཱ་སྡོད་སྨ་རེ་ཟེར། ད་ང་གིས་ཁྱོད་འབག་སྦེ་འགྱོ་བ་ཅིན་ད་མ་ཁྱོད་ཤི་ང་ཡང་ཤི་སྦེ་འབད་མི་ཚུགས་ནི་མས། ད་ང་བཅས་གཉིས་གནོདཔ་བཀལ་མི་ག་ཡང་མེད། ད་འཚོལ་མི་གིས་ང་བཅས་གཉིས་འཚོལ་མི་ཐོབ་ཟེར། ཁྱོད་ར་ཨ་ནཱ་ལུ་ངལ་འཚོ་སྦེ་ ལྷོད་ཏོག་ཏོ་སྦེ་སྡོད་ཤིག། ཕོ་རྒནམ་གིས་དེ་ལས་ཏེ་ཆུ་འཚོལ་བར་ང་སྦེ་ཆུ་འབག་འོང་གེ་ཟེར་སླབ་ད་ལུ་དེ་ལས་ནུ་གཅུང་འདི་མནོ་བསམ་བཏང་ཅི་ཟེར་མས། ད་ཕོ་རྒནམ་གིས་ང་འདི་ནང་བཀོ་བཞག་སྦེ་འགྱོ་ནི་མེན་ག་ཟེར་མནོ་བསམ་བཏང་སྟེ་གི་སྦེ་དེ་ལས་ཏེ་ཁྱོད་ང་འདི་ནང་ལུ་བཀོ་བཞག་སྦེ་འགྱོ་ནི་འདི་མེན་མོ་ཕོ་རྒནམ། ཁྱོད་ང་བཀོ་བཞག་ཡར་མ་སོང་སྨ་རེ་ཟེར་ཏེ་ཨ་ནི་སྦེ་སླབ་ད་ལུ་དེ་ལས་ཏེ་ཕོ་རྒནམ་གིས་སླབ་ཅི་ཟེར་མས། དེ་སྦེ་ག་ཏེ་འོང་ནི་ཟེར། ད་ས་མཐོ་རི་མཐོ་ནང་ལྷོདཔ་ད་ལུ་ང་ཁྱོད་དེ་སྦེ་ག་ཏེ་བཀོ་བཞག་འོང་ནི། ཆུ་མེད་པ་ཅིན་ང་བཅས་ཁྱོད་ར་ཤི་ནི་མས། ཏེ་ཁྱོད་ར་ག་ནང་སྡོད་ཤིག། ང་ཡར་གི་ཆུ་འཚོལ་གེ་ཟེར་སླབ་ད་ལུ་དེ་ལས་ཏེ་ཕོ་རྒནམ་འདི་འགྱོཝ་ད་ལུ་དེ་ལས་ནུ་གཅུང་འདི་གིས་ཏེ་ཡར་ལས་མར་བལྟ་སྟེ་ར་སྡོད་དོ་མས། བལྟ་སྟེ་ར་སྡོདཔ་ད་ལུ་དེ་ལས་མར་ཕོ་རྒནམ་མིག་གིས་མ་མཐོང་ཚུན་ཚོད་ནང་འཁོད་ལུ་བལྟ་སྟེ་ར་ཏེ་ཕོ་རྒནམ་ཨ་ཙི་ཙི་ཕར་རྒྱབ་ཀྱིས་མ་མཐོངམ་འགྱོ་བ་ཅིན་ཁོ་གི་སེམས་ཁ་ལུ་ཕོ་རྒནམ་གིས་ང་བཀོ་བཞག་སྦེ་དེ་ལས་ཡར་སོང་འགྱོ་ནི་ཨིན་མས་ཟེར་ཐུགས་བཞེད་གནང་སྟེ་གི་སྦེ་འབད་ཞིནམ་དེ་ལས་ཏེ་ཡར་ལོང་མི་ཞིནམ་དེ་ལས་ཏེ་ཕོ་རྒནམ་ཟེར་ཨ་ཅོ་ང་ཡང་འཁྱིད་ཟེར་སྐད་རྐྱབ་སྟེ་གི་ཡར་ལས་མར་འགྱོ་འོང་མི་ཟེར་ཅིན་དེ་ལས་ཏེ་ཆུ་མིག་ཧེ་མ་ལས་འུ་སྡུག་ཐང་ཆད་དེ་འབད་ནི་དེ་གིས་དེ་ནང་ལུ་ཀ་ཕུ་རྐྱབ་འགྱེལ་སོ་ཡི་ཟེར་ཨིན་པས། དེ་ལས་ཁོ་ཡར་ལས་མར་འགྱེལ་སྐད་རྐྱབ་སྟེ་གོ་ནི་དེ་གིས་ག་ཅི་འབད་དེ་ཟེར་ཁོ་ཡར་ལོག་ལྟ་ཡི་ངང་ལས་ཏེ་ནུ་གཅུང་འདི་དེ་ནང་ལུ་ཏེ་འགྱེལ་ཡར་སོ་ནུག་ཟེར་ཨིན་པས་ལགས། དེ་ལས་ཁོ་དེ་ལས་རྒྱུག་འོང་སྟེ་ཡར་འོང་ལྟ་ཡི་ངང་ལས་ནུ་གཅུང་འདི་གིས་གཙོ་བོ་རྒྱལ་སྲས་དོན་ཡོད་ཀྱི་སྦོ་ལོགས་ཁར་ལྷོད་པའི་ངང་ལས་ཏེ་རྒྱལ་སྲས་དོན་ཡོད་འདི་དེ་ནང་ལུ་གཤགས་སོ་ནུག་ཟེར་ཨིན་པས་ལགས། དབུགས་ར་བཏང་ནི་མིན་འདུག་ཟེར་མས། དབུགས་མ་པ་ལས་བཏང་ནི་མིན་འདུག་ཟེར་མས། ད་དེ་ལས་ཏེ་ཕངམ་བཏབ། དེ་ལས་ཏེ་སྐེ་རགས་འདི་ཚུ་ཕར་བཤུས། དེ་ལས་ཁ་ཁར་ཁ་སྦྱར་ཕུ། དེ་ལས་ཏེ་ག་དེ་སྦེ་ཁ་ལུ་ཆུ་ནི་མིན་ནུག། ཏེ་ཁ་ལས་མར་དང་མིག་ཏོ་ནང་ལས་མར་ལུ་རྒྱལ་སྲས་དོན་གྲུབ་ཁོ་རའི་གི་མཆིལ་མ་འདི་ཚུ་བླུགས། ག་དེ་སྦེ་འབད་རུང་ལོང་ནི་མིན་འདུག་ཟེར་ཨིན་པས། གཟུགས་ཁར་སྲིན་ཁོང་རུང་ལོང་ནི་མིན་འདུག་ཟེར་ཨིན་པས། རྣམ་ཅོ་ཁར་ཁ་བཀབ་པ་དེ་གིས་སྦེ་སྐད་ཆ་འབོ་རུང་འབོ་ངུ་རུང་ངུ་ཚ་ད། དེ་ལས་ཏེ་ལོང་ནི་ར་མིན་འདུག་ཟེར་མས། དབུགས་བཏང་ནི་ར་མིན་འདུག་ཟེར་ཨིན་པས། ད་དེ་ལས་ད་རྒྱལ་སྲས་དོན་གྲུབ་གནམ་མེད་ས་མེད་ཐུགས་ཕམ། ང་ཕོ་རྒནམ་སྲོག་འདི་བསོད་ནམས་མེད་པའི་གི་ཤུལ་ལས་ད་ངེ་གི་ནུ་གཅུང་འདི་ད་རིས་ང་གིས་ལཱ་ཚར་སོ་ཡི་ཟེར། ད་རིས་ང་གིས་ཁོ་སྐྱེལ་ས་སྐྱེལ་ད་ཡི་ཟེར་ཁོ་ཡང་ཐུགས་ཕམ། ཏེ་ཡུདཔ་ཐེངས་ཅིག་དེ་ནང་ལུ་དྲན་མེད་བརྒྱལ་སོ་ཡི་ཟེར་མས། སྡུག་བསྔལ་གྱིས་བཟོད་མ་ཚུགས་པར། ད་དེ་ལས་ཡུདཔ་ཅིག་ཁ་ལས་དྲན་པ་ཚོར་ཏེ་གི་སྦེ་ད་ཡང་ང་ལས་འབད་བ་ཅིན་ཏེ་དོ་རུང་ནུ་གཅུང་འདི་ཏེ་ཤི་ར་ཤི་སོ་ནུག་ཟེར་ཨིན་པས་ལགས། ནུ་གཅུང་འདི་ཏེ་དབུགས་ར་བཏང་ནི་མིན་འདུག་ཟེར་ཨིན་པས་ལགས། དེ་ལས་ཏེ་དེ་ལུ་ཏེ་ཁོ་གིས་རོ་འདི་ལུ་ཏེ་སྨོན་ལམ་བཏབ་ཅི་ཟེར་ཨིན་པས། གཞན་ང་བཅས་གཉིས་ཁ་བྲལ་བ་མེད་པར་ཁ་མ་བྱེ་བར་སྡོད་དགོཔ་ཅིག་ཨིན་ཟེར། ཨིན་ཟེར་ཅི་རུང་ར་ཏེ་ད་རྒྱལ་སྲིད་སྤངས་ཏེ་གི་སྦེ་ང་ར་གཅིག་སྦེ་འགྱོ་ནི་འདི་ཏེ་ནུ་གཅུང་ཁྱོད་ཀྱིས་རྩ་དང་སྤུ་ལས་ཉན་མ་བཏུབ་ཟེར། ད་ད་རིས་ཁྱོད་ཀྱི་རྣམ་ཤེས་འདི་ཏེ་མ་གི་སྦུག་ལས་སྤུ་བཏོན་དོ་བཟུམ་སྦེ་ཏེ་ད་ག་ཏེ་མེདཔ་འགྱོ། དེ་ར་མ་ཚད་ད་ད་རིས་མི་མེད་ས་སྟོང་ལུང་སྟོང་འདི་ནང་ལུ་ང་ར་རྐྱངམ་གཅིག་སྦེ་ཆ་རོགས་ག་ཡང་མེད་པར་ལུས་ཅི་ཟེར། ད་ངོ་ཤེསཔ་ཟེར་རུང་གནམ་དང་ས་གཉིས་འབད་རུང་མིན་འདུག་ཟེར། ང་ཚེ་ཧེ་མ་མི་དགེ་བ་གི་ལཱ་སྡིག་པ་ག་ཅི་བཟུམ་ཅིག་བསགས་སོང་བའི་གི་སྡུག་བསྔལ་ཅིག་ཨིན་ན་སྨོ་ཟེར། ག་དེམ་ཅིག་གི་འབྲས་བུ་ཅིག་ང་ལུ་མྱོངམ་ཨིན་ན་སྨོ་ཟེར། ང་ར་ཤི་ཏེ་ཤུལ་མ་ལུས་མི་འདི་ངེ་གི་ནུ་གཅུང་འདི་འབད་རུང་དགའ་ནི་མེད་པ་མས་ཟེར། ང་བཟུམ་གྱི་ཚོགས་མ་བསགས་པའི་མི་གིས་ཏེ་འདི་སྡོད་དགོ་མི་འདི་མ་སྡོད། ཁོ་མ་ཤི་བར་སྡོད་པ་ཅིན་ཏེ་ཡབ་དང་ཡུམ་གཉིས་ཀྱིས་ཁོ་ལུ་ཐུགས་ཀྱི་བརྩེ་བ་ཡོད། རྒྱལ་སྲིད་ཟིན་ཚུགས། ཤི་ནི་འདི་ཏེ་ང་ཨིན་ས་ང་ནི་ཤི་མ་བཏུབ་པས་ཟེར། ཨ་ནི་སྦེ་གནམ་མེད་ས་མེད་ཏེ་སྡུག་བསྔལ་མྱོང་མྱོང་ཏེ་ཨ་ནི་སྦེ་སྡོད་ཅི་ཟེར་མས། ད་ཨིན་རུང་ཁོ་ཆོས་འབད་མི་མི་ཅིག་འབད་ནི་འདི་གིས་ཏེ་ཆོས་སེམས་ཁར་དྲན་ཏེ་གི་སྦེ་ད་ག་དེ་སྦེ་ཨིན་རུང་འཆི་བ་མི་རྟག་པ་ཟེར་མི་འདི་ཨིན་མས་ཟེར། ད་འདི་ལུ་ཐབས་ཤེས་ག་ནི་ཡང་མིན་འདུག། འཆི་བ་མི་རྟག་པ་ཟེར་མི་འདི་ཐག་རིང་ས་མིན་འདུག། འཆི་བ་མི་རྟག་པ་ཟེར་མི་འདི་ཨ་ནཱ་ར་འདུག་ཟེར། ཐུགས་བཞེད་གནང་། དེ་ལས་ཏེ་འཆི་བ་མི་རྟག་པ་ཅིག་སྒོམ་ཟེར་མི་ད་ཨ་ནི་གིས་ཨ་ཙི་ཅིག་ཏེ་སེམས་ཁར་ཕན་དོ་བཟུམ་ཅིག་འབད་ཡི་ཟེར་ཨིན་པས་ལགས། ད་དེ་ལས་ཁོ་གིས་སྨོན་ལམ་བཏབ་ཅི་ཟེར་མས། ང་ལུ་ཚེ་ཧེ་མ་གི་ང་ར་གིས་གསོལཝ་བཏབ་བཏབ་པའི་ང་ར་གིས་སྒྲུབ་སྒྲུབ་པའི་གི་ཡི་དམ་ལྷ་ཡོད་པ་ཅིན་ཚེ་འདི་ནང་ར་ང་བཅས་གཉིས་ལོ་ཅིག་ཕྱད་ནི་ཡོདཔ་ཅིག། དེ་ལས་ངེ་ར་གི་ཕམ་ད་ཏེ་བཙུནམོ་འདི་གིས་འབད་ཚེ་རྒྱལ་སྲས་དོན་གྲུབ་ལུ་མ་དགའཝ་སྐྱེས་ཏེ་རྒྱལ་སྲས་དོན་གྲུབ་ཀྱི་བཙུནམོ་འདི་ལས་ཏེ་མི་དགའ་ཆུང་ཀུ་ཅིག་ར་མིན་ནུག། ཕམ་གྱི་གཉིས་ལོག་སྟེ་རྗེས་སུ་སྦེ་གི་སྐྱབས་མགོན་མཛད་དགོ་ཟེར་ཧིང་ཐག་པ་ལས་ར་སྨོན་ལམ་ཨ་ནི་སྦེ་བཏབ་ཅི་ཟེར་ཨིན་པས། ད་ཨ་ནི་ད་ལྟོ་ང་ལུ་དཀའ་ངལ་དང་སྡུག་བསྔལ་ཨ་ནི་སྦེ་གི་མྱོང་མི་འདི་གིས་ཚེ་ཧེ་མ་ང་གིས་བསགས་བསགས་པའི་གི་མི་དགེ་བ་དང་སྡིག་པ་ཨ་ནི་སྒྲིབ་པ་འདི་ཚུ་གིས་ཏེ་འདི་ཚུ་ག་ར་ཕར་ད་ལྟོ་གི་ང་གིས་མྱོང་མི་སྡུག་བསྔལ་འདི་གིས་སྦེ་ཕར་དག་བཅུག་ཅིག་ཟེར། ད་ཨ་ནི་བཟུམ་མའི་སྨོན་ལམ་བཏབ། དེ་ལས་ཨ་ནི་གི་སྐབས་ལུ་ཏེ་ལྟོཝ་བཀྱེས་ཁ་སྐོམ་གནམ་མེད་ས་མེད་སྡུག་བསྔལ་མྱོང་སྟེ་སྨོ་ཤིག། ལ་དང་ལུང་བརྒལ་ཏེ་གི་སྦེ་ཏེ་འབག་སོང་ཡི་ཟེར་ཨིན་པས་ལགས། ད་ཨ་ནི་འབག་འགྱོཝ་ད་ལུ་ཏེ་ཅིག་ཁར་འབད་བ་ཅིན་ཏེ་བྱག་སྦོམ་སྦོམ་ཅིག་འདུག་ཟེར་ཨིན་པས་ལགས། ཨ་ནི་ནང་བཟུམ་ཅིག་འབད་བ་ཅིན་ཏེ་ས་ཡང་གནམ་མེད་ས་མེད་ཧིང་སངས་ས། ས་འབད་རུང་གནམ་མེད་ས་མེད་གཙང་ཏོག་ཏོ། ཆུ་ཡང་དགའ་ཏོག་ཏོ། ང་བཅས་ར་གི་དག་པའི་ཞིང་ཁམས་བཟུམ་ཅིག་ནང་ལུ་ལྷོད་སོང་ཟེར་མས། སེམས་ཁ་ལས་མར་ཧིང་སངས་ས་སྦེ་དགའ་ཏོག་ཏོ་ཡོད་མི་ཅིག་ནང་། ད་ཨ་ནི་ལས་ལྷོདཔ་ད་ལུ་དེ་ལས་ཤིང་ཨ་ནི་གསེར་ཨ་ནི་གི་ཤིང་སྦོམ་ཅིག་འདུག་ཟེར་ཨིན་པས་ལགས། ད་ཨ་ནི་ནང་ལུ་ཏེ་སྦ་བཞག་དགོ་པས་ཟེར་མནོ་བསམ་བཏང་སྦེ་ད་ཨ་ནི་ནང་ལུ་འགྱོཝ་ད་ལུ་དོ་རུང་དེ་གི་ལྟག་ལུ་ཤིང་དེ་སྦོམ་སྦོམ་ཅིག་འདུག་ཟེར་མས། མར་གྱི་གཙོ་བོ་དེ་བཞག་དགོ། དེ་ནང་ཚུ་མ་ཡར་ཟེར། དོ་རུང་ཡར་ཐོག་ཁ་དེ་མཐོ་ཅིག་ཁར་འཛེགས་ཏེ་གི་སྦེ་ད་ཨ་ནི་ནང་ལུ་དེ་ལས་ཏེ་ཤིང་འདི་གི་ནང་ལས་མར་ཨ་ནི་བལྟཝ་ད་ལུ་དེ་ལས་ང་བཅས་ར་བཟུམ་ཅིག་གངས་རི་གཡའ་རི་དེ་ལས་རྫ་རི་འདི་ཚུ་སྤང་འདི་ཚུ་གནམ་མེད་ས་མེད་དགའ་ཏོག་ཏོ། མེ་ཏོག་འདི་ཚུ་གནམ་མེད་ས་མེད་ཅིག་རི་ནང་ཚུ་ཤར། ཆུ་འདི་ཚུ་གཅིག་བ་གཅིག་འབྱར་སྦེ་ད་ཨ་ནི་སྦེ་ལྷ་ཡུལ་ཁར་ལྷོད་ལྷོདཔ་བཟུམ་གྱི་ས་གོ་ཅིག་འདུག་ཟེར་མས། ཨ་ནི་ནང་ལུ་ད་ངེའི་ནུ་གཅུང་གི་ཕུངམ་འདི་ད་ཨ་ནི་ནང་ལུ་ཏེ་སྦ་བཞག་དགོ་པས་ཟེར། ད་ཨ་ནི་དེ་ལས་ཏེ་གསེར་གྱི་ཤིང་གི་གྱིབ་མ་འདི་གི་ནང་ན་ལུ་དེ་ལས་ཨ་ནི་ནང་ལས་ཏེ་ང་བཅས་བཟུམ་ཅིག་ད་སྒྲོམ་བཟུམ་ཅིག་བཟོ། ད་ཨ་ནི་གི་ནང་ན་ལུ་ད་སེམས་ཅན་འདི་ཚུ་གིས་གནོདཔ་བཀལ་ད་གི་ཐོག་འདི་གིས་སྦེ་དེ་ལས་ཏེ་སེམས་ཅན་འདི་གིས་གནོདཔ་བཀལ་མ་ཚུགསཔ་སྦེ་སྒྲོམ་བཟོ། སྒྲོམ་གྱི་ནང་ན་ལུ་བཙུགས། དེ་ལས་ཏེ་ཨ་ནི་ནང་ལུ་དེ་ལས་དེའི་ཕྱི་ཁ་ལས་དེ་ལས་ཏེ་རྡོ་གིས་སྤུར་སྦེ་འབད་ཞིནམ་དེ་ལས་ཏེ་ཨ་ནཱ་ལུ་ཤིང་འདི་གི་ས་ཁ་ལུ་བཙོག་ལུ་བཞག་སྦེ་དེ་ལས་ཏེ་འགྱོ་ཡི་ཟེར་མས། ཏེ་ལོག་བྱོནམ་ད་ལུ་དེ་ལས་ཏེ་ཁ་ཕྱེ་མ་ཧུ་མ་དེ་ལས་ཏེ་སྒྲོམ་འདི་མིག་གིས་མ་མཐོང་ཚུན་ཚོད་ནང་འཁོད་ལུ་ཏེ་རྒྱབ་ཁར་ལོག་ཅི་ལོག་ཅི་སྦེ་དེ་ལས་ཏེ་ཕུངམ་འདི་ཨ་ནཱ་བཙུགས་བཞག་སྦེ་དེ་ལས་ཏེ་ཁོ་ལོག་སོང་ཡི་ཟེར་མས། ཁོ་ར་དེ་ལས་བྱང་འཆམ་སྟེ་གི་སྦེ་ཏེ་རྐངམ་གིས་ག་ཧེ་གུ་ཧེ་སྦེ་ཏེ་སོང་ཡི་ཟེར་ཨིན་པས་ལགས། སོ་ལགས། ད་ད་རེས་ཨ་ནེམ་ཅིག་སྦེ་བཞག་གེ་སྨོ་ཤིག་ལགས། འཕྲོ་མཐུད་ནངས་པ་ཞུ་གེ་ལགས། ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད་དེ་ད་ང་བཅས་ར་རོ་དངོས་གྲུབ་ཅན་གྱི་གསུང་ལེའུ་21པ་ཆོས་རྒྱལ་དོན་གྲུབ་དང་དོན་ཡོད་ཀྱི་ཏེ་གསུང་འདི་ཨིན་མས་སྨོ་ལགས། ད་དེ་ལས་ཏེ་ད་ཁོ་རའི་གི་ནུ་གཅུང་དེ་ལས་ཏེ་དོན་ཡོད་འདི་གི་སྐུ་ཕུང་འདི་ཏེ་ད་ཨ་ནི་སྦེ་ཏེ་ཤིང་གིས་བཙོག་ཏེ་ས་གོ་གནམ་མེད་ས་མེད་ཉམས་དགའ་ཏོག་ཏོ་ཅིག་ནང་ལུ་ཏེ་སྦ་བཞག་སྦེ་དེ་ལས་ཏེ་ཁོ་ར་ལུ་བྱོན་ནི་དང་སེམས་འཁྲུལ་འཁྲུལ་སྦེ་ཏེ་འབད་ཐབས་ག་ནི་མེད་པས། ད་དེ་ལས་ཏེ་ལོ་མཇུག་ར་ཏེ་ཁོ་ར་ཡང་བློ་ཐག་ཅིག་བཅད་ཅི་ཟེར་མས། ཐུགས་ཐག་ཅིག་བཅད་ཅི་ཟེར་ཨིན་པས། ད་ཁོ་ཤི་དགོཔ་འདི་ཤི་ཚར་ཡི། ད་ང་ཡང་དེ་ནང་སྡོད་དེ་གི་སྦེ་ཏེ་ཁུངས་མེད་ཟེར། ད་དེ་ནང་སྡོད་པ་ཅིན་དེ་ལས་ཏེ་ད་བཟའ་ནི་འཐུང་ནི་ག་ནི་མིན་འདུག། ཏེ་ད་མ་ནུ་གཅུང་འདི་མེད་པར་ཤི་མ་ཏེ་ང་ར་དེ་ནང་ལུ་ཤི་ནི་ཉེན་ཁ་འདུག་ཟེར། ད་ག་དེ་སྦེ་ཨིན་རུང་ག་དེ་སྦེ་ཨིན་རུང་ར་ད་གཡུས་ཅིག་འགྲིམ་འགྱོ་སྟེ་གི་སྦེ་ཏེ་གཡུས་ཅིག་འཚོལ་འགྱོ་དགོ་པས་ཟེར་ཐུགས་བཞེད་གནང། དེ་ལས་ཏེ་ལ་གཅིག་བརྒལ་ལུང་གཅིག་ཕུབ། ལ་གཅིག་བརྒལ་ལུང་གཅིག་ཕུབ་སྟེ་གི་སྦེ་ར་དེ་ལས་ཏེ་རིམ་པ་བཞིན་དུ་སྦེ་གི་དེ་ལས་འགྱོཝ་ད་ལུ་ཏེ་ཚར་གཅིག་འབདཝ་ད་འབད་བ་ཅིན་ཏེ་ས་སྟོང་རི་སྟོང་ཅིག་ནང་ལྷོདཔ་ད་འབད་བ་ཅིན་མི་གི་སྐད་ག་ནི་མིན་འདུག། རོ་ཁྱི་གི་སྐད་ག་ནི་མིན་འདུག་ཟེར་མས། ཨ་ནི་ཁུ་སིམ་སི་སྦེ་གཅན་གཟན་རི་དྭགས་ག་ཅི་གི་སྐད་དང་ཨ་རོ་ག་ནི་མེདཔ་ཅིག་སྦེ་ལུང་སྟོངམ་ཅིག་ནང་ལས་ཕར་སྦེ་འགྱོཝ་ད་དེ་ལས་ཁོ་གི་རྣམ་ཅོ་ཁ་ལུ་ཏིང་ཏིང་ཟེར་མི་གི་ཏེ་ང་བཅས་ར་ཨ་ནི་དྲོ་པ་ལམ་ཆས་འདི་ཚུ་གི་དེ་ལས་ཏེ་གཏོརམ་བཏང་བསང་མཆོད་བཏངམ་ད་དེ་ལས་ཕྱི་རུ་གསུར་བཏངམ་ད་བརྡུང་ནི་གི་ཏིང་ཤགས་ཟེར་ཡོདཔ་སྨོ་ལགས། ད་ཨ་ནི་གི་ཏིང་ཤགས་ཀྱི་སྐད་ཅིག་ཏིང་ཏིང་ཟེར་ཁོ་གི་རྣམ་ཅོ་ཁ་ལུ་དེ་ལས་ཏེ་གོ་ཡི་ཟེར་ཨིན་པས། དེ་ལས་ཁོ་ཐེངས་མ་གཅིག་ཡ་ད་ཁོ་རྣམ་ཅོ་འཁྲུལཝ་ཨིན་ན་ཟེར། དེ་ནང་ཏེ་ས་སྟོང་རི་སྟོང་ཅིག་ཨིན་པས་ཟེར། ང་རའི་གི་རྣམ་ཅོ་འཁྲུལ་ཏེ་གི་སྦེ་རྣམ་ཅོ་ནང་ལས་ཁྲིག་ཁྲི་ཁ་བ་ཨ་ནི་བཟུམ་མའི་སྐད་རྐྱབ་སྟེ་འདུག་པ་སྨོ་ལགས། ཏིང་ཏིང་ཟེར། ད་ཨ་ནི་བཟུམ་ཨིནམ་འདྲས་ཟེར་ཐུགས་བཞེད་གནང་བཞུགས་ཤིག་ཟེར་མས། ཏེ་ལོག་སྟེ་ནཱ་ཏེ་སྦེ་ཉན་ད་སོང་པ་གིས་དེ་སྦེ་མེན་མས་ཟེར་ཨིན་པས་ལགས། ཐད་རི་བ་རི་ར་ད་ཨ་ནི་གི་ཏིང་ཤགས་ཀྱི་ཏེ་སྐད་ཅིག་ཨིན་པས་ཟེར་ཨིན་པས། དེ་ལས་འབདན་ཏེ་སེམས་ཁ་ལུ་དགའ་བ་དང་སྤྲོ་བ་དཔག་ཏུ་མེད་པ་ཅིག་ལངས་ཏེ་གི་སྦེ་ད་ཨ་ནི་ནང་ལུ་དགོན་པ་རི་ཁྲོད་དབེན་པ་ཅིག་ཡོད་དོ་མས་ཟེར། ཡང་དེ་ནང་ལུ་ཆོས་སྡེ་ཅིག་ཡོད་དོ་མས། ཡང་ཅིན་མ་ཅིན་དེ་ནང་ལུ་གངས་ཁྲོད་རི་ཁྲོད་ནང་ཕར་ལུ་སྒོམ་རྐྱབ་བཞུགས་མི་གི་དེ་ལས་མཚམས་པ་དེ་ལས་ཏེ་སྒྲུབ་པ་གནང་མི་ཅིག་ཡོད་དོ་ཨིན་འོང་ནི་མས་ཟེར་ནཱ་ཏེ་སྦེ་དེ་ནང་ལས་ཕར་སྦེ་ཨ་ནི་ཏིང་ཤགས་འདི་གི་སྐད་འདི་ཉན་ཉན་སྦེ་འགྱོ་སོང་པ་གིས་ཡུལ་ཅིག་ཁ་ལས་གསེབ་ལམ་ལམ་ཆུང་ཀུ་ཅིག་འདུག་ཟེར་ཨིན་པས་ལགས། མི་ཅིག་འགྱོ་འགྱོ་བའི་ཤུལ་ཡར་ཡོད་ས་ཅིག་འདུག་ཟེར་ཨིན་པས། དེ་ལས་འབདན་ཏེ་ད་ཨ་ནི་གི་རྐང་རྗེས་འདི་དང་ལམ་འདི་ཤུལ་དང་ཁོ་ཨ་ནི་ཕར་སྦེ་བྱོན་ ཨིན་ཟེར་ཨིན་པས་ལགས། ད་ཨ་ནི་གི་ལམ་བདའ་སྟེ་ར་ནཱ་ལས་ཕར་བྱོནམ་ད་ཨ་ནཱ་ཕར་ལུ་བྱོནམ་ད་ལུ་དེ་ལས་ཏེ་ལམ་འདི་རྫོགསཔ་ཅིག་ཕི་ནང་ལུ་ཆུ་གི་རྫིང་ཅིག་འདུག་ཟེར་ཨིན་པས་ལགས། ད་ཨ་ནི་ཆུ་གི་རྫིང་འདི་གི་སྦོ་ལོགས་ཁ་ལུ་དེ་ལས་ཏེ་དགེ་སློང་ཏེ་སྒྲུབ་པ་གནང་མི་ཅིག་ད་ཨ་ནི་ནང་ལུ་དེ་རུ་གཏོརམ་བཏང་སྦེ་བཞུགས་ནུག་ཟེར་ཨིན་པས་ལགས། ད་ཨ་ནི་འདི་ཏིང་ཏིང་ཟེར་མི་འདི་ཨ་ནི་ཁོ་དེ་ལུ་གཏོརམ་བཏང་མི་གི་ཏིང་ཤགས་ཀྱི་སྐད་ཨིན་པས། ཏེ་ཨ་ནཱ་བཞུགས་ནུག་ཟེར་མས། དེ་ལས་ཏེ་གནམ་མེད་ས་མེད་དེ་ལས་ཏེ་དགའ་ར་སྤྲོ་ར་དེ་གིས་སྦེ་ད་ཨ་ནི་ཁོ་གི་སྦོ་ལོགས་ཁར་བྱོན་སྦེ་དེ་ལས་ཨ་ནི་ནང་ལུ་ཏེ་དགེ་སློང་འདི་གིས་ཏེ་དེ་ནང་ལུ་སྒྲུབ་པ་གནང་མི་འདི་གིས་དེ་ལས་ཏེ་གཏོརམ་བཏང་སྦེ་དེ་ལས་གཏོར་རིལ་ཟེར་ཡོདཔ་སྨོ་ལགས། གཏོརམ་ནང་བླུག་ནི་གི་ཨ་ནི་འདི་ཏེ་ནཱ་ལས་མར་བཤགས་བཤགསཔ་ཏེ་ལེ་ཤ་འདུག་ཟེར་ཨིན་པས་ལགས། ད་ཨ་ནི་འདི་ཏེ་དེ་ལས་ཏེ་ལམ་བདའ་ལྟོཝ་བཀྱེས་ཁ་སྐོམ་འོང་སྦེ་ད་ཨ་ནི་འདི་ཏེ་དང་པ་ར་དེ་ལས་ཏེ་ཨ་ནི་བཞུགས་མི་དོན་དམ་པའི་འདི་ལུ་མཚམས་པ་འདི་ལུ་ག་ནི་མ་ཞུ་བར་སྦེ་ཞུ། ད་ཨ་ནི་གཏོར་རིལ་འདི་ཏེ་སྒྲོམ་ས་སོ་ཨིན་ཟེར་ཨིན་པས་ལགས། མཚམས་པ་འདི་ཁོ་ར་སྤྱན་བཙུམ་སྦེ་གཏོརམ་འདི་ར་གནང་ཚིག་འདི་ར་གསུངས་ཏེ་སྦེ་དེ་ལས་མར་གཟིགས་ནི་ར་མིན་ནུག་ཟེར་ཨིན་པས་ལགས། དེ་ལས་ཁོ་ཨ་ནི་འདི་སྒྲོམ་ས་སྦེ་ཨ་ནི་བཞུགསཔ་ད་ལུ་དེ་ལས་ཏེ་དེ་ནང་གི་ཐུན་ཨ་ཙི་མི་གི་རི་ཁྲོད་འདི་དེ་ལས་ཏེ་རུང་གཏོརམ་གནང་ས་སྦེ་སྦེ་ཏེ་སྤྱན་ཕྱེ་སྟེ་གི་སྦེ་དེ་ལས་ཏེ་མིག་ཏོ་ཁ་བགྱང་སྟེ་གི་སྦེ་ང་བཅས་རྫོང་ཁ་ནང་བཟུམ་ཅིག་འབད་བ་ཅིན་ཞེ་ས་མ་ཞུ་བར་སྦེ་ད་ཨ་ནི་སྦེ་ལྟཝ་ད་འབད་བ་ཅིན་དེ་ལས་དེ་ནང་ལུ་ཏེ་ཁོ་མཐོང་ཅི་ཟེར་ཨིན་པས། ཏེ་དེ་ག་ལས་ཏེ་རྒྱལཔོ་འདི་ཏེ་ཨ་ནི་ཆོས་རྒྱལ་དོན་གྲུབ་འདི་ཏེ་རྒྱལ་སྲས་དོན་གྲུབ་འདི་ཏེ་གནམ་མེད་ས་མེད་དེ་ག་ལས་ལོག་ལོག་སྦེ་ཡར་སོང་འོང་ནི་མས། དེ་ལས་ཏེ་མི་མེད་པའི་གི་དེ་ལས་ཏེ་ཚལ་མ་ནང་ལས་ཕར་འགྱོ་ཚུར་འགྱོ་ཀོ་བ་རྒྱས་ཐང་ཆད་ཟ་ནི་འཐུང་ནི་ཉུང་། ད་ཨ་ནི་འབད་ནི་འདི་གིས་དེ་ལས་ཏེ་གཟུགས་ཁ་གི་དེ་ལས་ང་བཅས་རའི་གི་མིག་གི་མདངས་འདི་ཚུ་ཡང་ཉམས། གདོང་འདི་ཚུ་ག་ལས་སྦེ་དྲེག་པ་ཆགས་སོ་པ་ཆགས་ཆུ་ཆུ་འདི་ཚུ་མེ་ཐལཝ་ཆགས། ཉིམ་གྱིས་གདུང་། ཉིམ་གྱིས་གདུང་། ཏེ་རེ་སྐབས་སད་ཀྱིས་གདུང་། ཐལཝ་གིས་གདུང་། ད་ཨ་ནི་སྦེ་བཟོ་ལྟ་ཉམས་ར་ཉམས། གཟུགས་ཁ་གི་གོ་ལ་འདི་ཚུ་ཡང་གནམ་མེད་ས་མེད་ཨ་ནི་སྦེ་ཨིན་མི་ཁར་ལུ་ལྷག་པར་དུ་ཏེ་ཁོ་རའི་གི་ནུ་གཅུང་འདི་དེ་ལས་ཏེ་གཤགས་སོང་བའི་གི་སྡུག་བསྔལ་འདི་གིས་སྦེ་དེ་ལས་ཏེ་དབུ་སྐྲ་འདི་ཚུ་ག་ར་ཏེ་ཟང་ཟིང་ཏང་ཟིང་གནམ་མེད་ས་མེད་འདྲོག་སི་སི་སྦེ་ད་མདོར་བསྡུ་བ་ཅིན་དེ་ལས་ཏེ་མི་མ་ཡིན་བཟུམ་སྦེ་འདྲེ་བཟུམ་སྦེ་བདུད་བཟུམ་སྦེ་ཡར་སོང་སྦེ་འདྲོག་སི་སི་ཅིག་ལུ་འགྱུར་སོཔ་ཨིན་པས། ད་ཨ་ནི་འབད་ཞིནམ་ཏེ་སྒོམ་ཆེན་འདི་དེ་ནང་ཡོད་མི་གི་མཚམས་པ་འདི་ཐེངས་མ་ཅིག་རྣམ་རྟོག་ལངས་ཅི་ཟེར་མས། མིག་ཏོ་ཁ་འབྱེད་ལྟཝ་ད་འབད་བ་ཅིན་ཝའི་ང་ལོ་ན་ཆུང་ཀུ་རྒནམ་ལོ་གཞོནམ་སོ་དཀར་སྦེ་སྡོད་པའི་སྒང་ལས་འགོ་བཙུགས་ཏེ་གི་སྦེ་ཐུན་ནང་སྒྲུབ་པ་འབད་དེ་གི་སྦེ་ད་ལོ་ཨ་རྒས་འགྱོ་སྐྱ་ཀ་ཕེབས་ད་ད་ཨ་ནི་ནང་ལུ་ཏེ་གཏོརམ་ལོ་སྒྲུབ་ཟླ་སྒྲུབ་སྦེ་གནང་ཡི་ཟེར། ད་བསྙེན་པ་ཨིན་རུང་ག་ཅི་ཨིན་རུང་ཐག་བཅད་དེ་ང་གིས་དམིགས་པ་གིས་མ་ཐེག་པར་སྦེ་ཁ་ཡང་མི་ཉན་པའི་རྩ་དང་པོ་ལས་དེ་སྦེ་སྡོད་ར་མ་མྱོང་ཟེར། ཨ་ནི་གི་མཐུ་དང་ནུས་པ་བཟུམ་ཅིག་ཨིན་མས། ད་རིས་མ་གཏོགས་ཅིག་ལུ་ང་གཏོརམ་ལུ་ད་ལྟོ་ཚུན་ཚོད་ནང་འཁོད་ལུ་གཏོརམ་བཏངམ་ད་ལུ་ཡི་དྭགས་འདི་ཚུ་ལུ་དམིགས་པ་གི་ཐོག་ལུ་སྦེ་བཏང་མི་ཏེ་ཡི་དྭགས་དང་གདོན་འདི་ཚུ་ང་གིས་ངོ་མ་སྦེ་མ་མཐོང་ཟེར། ད་ད་རིས་འབདན་ཏེ་ངོ་མ་སྦེ་དེ་ནང་ལུ་མཐོང་དོ་སྨ་རེ་ཟེར་ཏེ་དེ་ནང་ཡོད་མི་མཚམས་པ་འདི་ད་རིས་ང་རའི་དམིགས་པ་གིས་གདོན་འདི་ཚུ་ཚུར་བཀུགཔ་ད་ད་ཡི་དྭགས་དང་གདོན་འབྱུང་པོ་འདི་ཚུ་ངོ་མ་སྦེ་དེ་ནང་མཐོངམ་འདྲས་ཟེར་ཁོ་ཡང་ཐེངས་མ་ཅིག་ཐུགས་རྣམ་རྟོག་ལངས་ཏེ་གི་སྦེ་ཏེ་ཕྱག་གི་ཕྱེངམ་འདི་ཕྱག་གི་ཕྲེང་བ་འདི་ཏེ་ཐེངས་མ་ཅིག་ཡར་བཟང་ཞིན་ན་སྦེ་དེ་ལས་ཨ་ནི་མགུ་ཏོ་ཁ་ལུ་ཏེ་ཐེངས་མ་ཅིག་བླུགས་བླུགསཔ་ཨིན་ཟེར་ཨིན་པས། དེ་ལས་སྔགས་ཅིག་བགྱང་བགྱངམ་ཨིན་ཟེར་ཨིན་པས། ད་ཏེ་ཨ་ནི་སྦེ་འབདཝ་ད་ལུ་ཏེ་རྒྱལ་པོའི་གི་ཐུགས་ལུ་ཏེ་ཐུགས་བཞེད་གནང་ཡི་ཟེར་ཨིན་མས་ལགས། ང་ནང་ན་ལུ་དེ་ལས་ཏེ་ཟ་ནི་གི་ལྟོ་མེད། གྱོན་ནི་གི་གོ་ལ་མེད། དེ་ལས་ཏེ་སྡོད་པའི་གནས་ཚུ་མེད་པར་ཨ་ནི་སྦེ་གནམ་མེད་ས་མེད་དཀའཝ་སྤྱད་འོངམ་ཨིན་ཟེར། ཨ་ནི་གི་སྐབས་ལུ་ཏེ་དོ་རུང་དེ་ལས་ཏེ་ཆོས་རྒྱལ་རྒྱལ་སྲས་དོན་གྲུབ་འདི་ཏེ་ཐུགས་ལུ་ཧེང་སྐལ་གཞན་དང་མ་འདྲ་བའི་གི་དེ་ལས་ཆོས་སེམས་ང་བཅས་བཟུམ་ཅིག་འབད་བ་དམ་བཅའ་ཅིག་ཨིན་ཟེར་ཨིན་པས། ཨ་ནི་ང་བཅས་ར་ཆོས་འབད་ནི་འདི་ལུ་རྐྱེན་དང་འཕྲད་དགོ་ཟེར་མི་འདི་ཨ་ནི་མས་ལགས། དགའ་ཏོག་ཏོ་སྦེ་སྐྱིད་ཏོང་ཏོ་སྦེ་སྡོད་པ་ཅིན་ཏེ་ཆོས་འབད་ནི་མནོ་བསམ་མི་བཏང་ལོ་ཟེར་མི་འདི་ག་ལས་འབད་ཨིན་ཏེ། ཧེ་མ་ཡང་ཚར་གཅིག་ཐུགས་བཞེད་གནང་ཡི་སྨོ་ལགས། དོ་རུང་མནོ་བསམ་བཏང་ཡི་ཟེར་མས། ཝའི་ད་ང་ངེ་གི་ཚེ་སྟོད་མི་ཚེ་སྐྱིད་ཏོང་ཏོ་སྦེ་རང་ལུ་ཡོད་དཀའ་ངལ་དང་སྡུག་བསྔལ་མེད། རྒྱུ་ནོར་ལོངས་སྤྱོད་ཚུ་ཡོད་པའི་སྐབས་ལུ་ཏེ་དེ་སྦེ་སྡོད་ནི་མེན་མས་སྨ་རེ་ཟེར། མི་ཚེ་འདི་ནང་ལུ་ཏེ་སྐྱེ་དགུ་ཟེར་དགུ་གི་མི་འདུག་18་ཟེར། ཏེ་རང་དར་རྒུད་གནམ་མེད་ས་མེད་བྱུང་མི་མས་ཟེར། འཕྲལ་འཕྲལ་སྐབས་ཡར་འཕྲལ་འཕྲལ་སྐབས་མར་སྦེ་ཨ་ནི་སྦེ་འགྱོཝ་ཨིན་པས་ཟེར། ད་རིས་ང་རང་བཟུམ་ཅིག་ལུ་བལྟ་ད་རུང་བཏུབ་པས་ཟེར། ད་ཨ་ནི་འབད་ནི་འདི་གིས་རང་ལུ་ཡོད་པའི་གི་དུས་ཚོད་རང་སྟབས་བདེ་བའི་དུས་ཚོད་ནང་ལུ་རང་ཟ་ནི་འཐུང་ནི་ལས་ཕྱེ་ཞིན་ན་སྦེ་ སྦྱིན་པ་འདི་གཏང་དགོཔ་འདི་གལ་ཆེ་ར་ཆེ་སྨ་རེ་ཟེར་རང་གི་རྒྱུ་ནོར་ལོངས་སྤྱོད་ལས་ཕྱེ་ཞིནམ་ལས་དཀོན་མཆོག་ལུ་མཆོད་པ་དང་དེ་ལས་མེད་མི་འདི་ཚུ་ལུ་སྦྱིན་པ་གཏང་དགོཔ་འདི་གནམ་མེད་ས་མེད་གལ་ཆེ་དྲགས་ཨིན་པས་ཟེར། ང་ད་རིས་ཨ་ནི་བཟུམ་ཅིག་ཁར་ལྷོདཔ་ད་ལུ་ད་རོགས་ཀྱིས་གཏོརམ་བཏང་ད་པའི་གི་གཤགས་གཤགས་པའི་གི་ལྟོ་ཟས་འདི་ཚུ་འཐུ་ས་ནི་ཡོད་རུང་ཞལ་ཟས་རོ་བརྒྱ་དང་ལྡན་པ་ཟེར་རུང་ཨ་ནེམ་ཅིག་ཨིན་པས་ཟེར། ཨ་ནི་སྦེ་ཟ་ནི་འཐུང་ནི་མེད་མི་འདི་ཚུ་ལུ་ད་ཨ་ནེམ་ཅིག་འབད་རུང་གནམ་མེད་ས་མེད་བཀའ་དྲིན་དགའ་ཚོར་ཨིན་པས་ཟེར། ད་ང་རའི་གི་ངེའི་སྙིང་ལས་ཕྱེ་སྟེ་གི་སྦེ་ཨིན་རུང་ཟ་ནི་ལྟོ་ལས་ཕྱེ་སྟེ་ཨིན་རུང་དེ་ལས་རང་གི་འབད་ནི་གི་ལཱ་ལས་ཕྱེ་སྟེ་ཨིན་རུང་འགྲོ་བ་རིགས་དྲུག་གི་སེམས་ཅན་འདི་ཚུ་ཡང་ཁོང་གི་བློ་སེམས་འདི་ཚུ་ཡང་ཆོས་ལུ་བསྐུལ་དགོ་པས་སྨ་རེ་ཟེར། ཁོང་གི་སེམས་འདི་དགེ་བ་ལུ་བསྐུལ། དགེ་བ་འབད་བཅུག་དགོ་པས་ཟེར། སྦྱིན་པ་བཏང་བཅུག་དགོ་པས་སྨ་རེ་ཟེར། རང་རྐྱངམ་ཅིག་འབད་སྡོད་པ་གིས་མི་བཏུབ་པས། དང་པ་རང་འབད། དེ་ལས་རང་གིས་འབད་གཞན་ལུ་བསྐུལ་ཏེ་གི་སྦེ་ད་ཨ་ནི་སྦེ་དགེ་བ་ལུ་བསྐུལ་དགོ་པས་སྨ་རེ་ཟེར་མི་གི་དམ་བཅའ་ཅིག་ཨ་ནཱ་ལུ་དེ་ལས་བླམ་འདི་གི་སྐུ་མདུན་ལུ་ཁོ་ར་ཁ་ལས་མ་སླབ་ཟེར་ཅི་རུང་ར་ཞལ་ལས་མ་གསུངས་ཅི་རུང་ནང་སེམས་ཁོག་ལས་དེ་ལས་ཨ་ནི་སྦེ་དམ་བཅའ་མཛད་ཅི་ཟེར་ཨིན་མས། ད་ཨ་ནི་འདི་ཞོར་ཁར་སྦེ་ཞུ་བཞག་དགོ་པས་ལགས། ཏེ་ང་བཅས་ར་ཆ་ཁྱབ་འབད་རུང་ཏེ་རང་ཏེ་དགའ་བའི་དུས་ལུ་ཏེ་དགའ་དོ་མ་ཚོར། ཏེ་སྐྱོ་བའི་དུས་ལུ་ཏེ་དེ་ལས་སྐྱོ་མ་ཤེས་པས་སྦེ། ད་ཨ་ནི་ཧེ་མ་ལས་ར་རང་གིས་ཀྲིག་ཀྲི་སྦེ་བཟོ་བཞག་པ་ཅིན་གནས་ཚད་ཅིག་ཁར་བསྐྱལ་བཞག་པ་ཅིན་ཏེ་ད་མ་བདེཝ་མི་ཐོན་མས་ལགས། ཧེ་མ་གནམ་མེད་ས་མེད་དེ་ལས་ཏེ་སྡོད་དགོ་མི་འདི་དེ་ལས་ད་ཨ་ནི་བཟུམ་སྦེ་ཏེ་ཤུལ་མ་ག་ནི་མེད་པར་འགྱོ་བའི་ངང་ལས་དེ་ལས་ཧེ་མ་དང་ཤུལ་མ་གི་ཏེ་བར་ན་ཀོ་ལུ་དེ་ལས་ཏེ་ཤོ་ཉམས་མ་ཚུགས་པར་དེ་ལས་གནམ་མེད་ས་མེད་སྡུག་བསྔལ་ཕོགཔ་མས། ཏེ་ཧེ་མ་ལས་ར་སྡུག་བསྔལ་མྱོང་ཨ་ནི་སྡོད་པ་ཅིན་ཤུལ་མ་སྡུག་བསྔལ་ཕོག་རུང་སྡུག་བསྔལ་ཕོག་དོ་མི་ཚོར་བས། ད་ཨ་ནི་འབད་ནི་འདི་ང་བཅས་ར་ཆ་ཁྱབ་སྦེ་ལྟ་བུ་ནག་པོ་ཕྱུགཔོ་སྦེ་ལྟ་བུ་ནག་པོ་སྟབས་བདེ་ཏོག་ཏོ་སྦེ་མི་སྡོད་ཟེར་མས། ད་ཨ་ནི་རང་ལུ་སྟབས་བདེ་ཏོག་ཏོ་སྦེ་སྡོད་པའི་སྐབས་ལུ་དེ་ལས་གཞན་ལུ་ཕན་བཏགས་ནི། རང་ལུ་ཡོད་པའི་སྐབས་ལུ་གཞན་ལུ་བྱིན་ནི་གི་མནོ་བསམ་འདི། དེ་ལས་དེ་གི་ནང་དོན་གཉིས་ལས་གཞན་གྱི་སེམས་ཡང་ད་ཨ་ནི་དགེ་བ་ལུ་བསྐུལ། ཆོས་འབད་ནི་ལུ་བསྐུལ་བཅུག་དགོ་ཟེར་མས། རང་གིས་བསྐུལ། གཞན་ཡང་ཨ་ནི་བཟུམ་ལུ་ཏེ་ཕར་ཕན་བསྐྱེད་ནི་གི་འཆར་གཞི་འདི་ཚུ་བཏིང་མནོ་བསམ་འདི་ཚུ་བཏང་འབད་དགོ་ཟེར་ལོ་རྒྱུས་ཨིན་པས་ལགས། དེ་སྦེ་ཨིན་རུང་དེ་ལས་ཏེ་ཆོས་རྒྱལ་དོན་གྲུབ་འདི་གིས་རྒྱལ་སྲས་དོན་གྲུབ་འདི་གིས་ཏེ་བླ་མ་ལུ་ཏེ་བླ་མ་ཡང་ད་ཨ་ནི་སྦེ་ཁྱོད་ཡི་དམ་ངོ་མ་ཨིན་ན་ཟེར། བླ་མ་གིས་ཁྱོད་ཡི་དམ་ཨིན་ན་ཟེར། ཁྱོད་གདོན་ཨིན་ན་ཟེར། ཁྱོད་འབྱུང་པོ་ཨིན་ན་ཟེར། ཏེ་བླ་མ་གིས་ད་ཨ་ནི་ལོ་རྒྱུས་དྲིཝ་ད་ལུ་ད་དེ་ལས་ཏེ་རྒྱལ་སྲས་དོན་གྲུབ་ཀྱིས་ཡར་བཞེངས་སྦེ་འབད་ཞིནམ་ད་ཨ་ནི་གི་བླམ་འདི་ལུ་ཕྱག་གསུམ་འཚལ་སྦེ་འབད་ཞིནམ་ང་ཡི་དམ་ཡང་མེན་ལགས་ཟེར། ང་འབྱུང་པོ་ཡང་མེན། ང་གདོན་ཡང་མེན། ང་བགེགས་ཡང་མེན་ཟེར། ང་ཨིན་ནི་འདི་མི་ར་ཨིན་ཟེར། ད་ང་མི་ད་ཨ་ནི་བཟུམ་སྦེ་མི་སྤྱང་ཀ་གནམ་མེད་ས་མེད་མཐའ་སྡུག། ཏེ་ད་རྒྱུད་མི་གི་མི་ཚེ་འདི་ནང་ལུ་ཨ་ནི་བཟུམ་གྱི་ད་རྒྱུད་གནམ་མེད་ས་མེད་ཏེ་སྦོམ་ཕོག་པ་སྐྱིད་སྡུག་སྦོམ་ཕོག་པ་སྦེ་གི་མི་ཅིག་ཨིན་ཟེར། ད་ཨ་ནི་སྦེ་བླ་མ་ལུ་ཞུཝ་ད་ལུ་ཏེ་བླམ་འདི་གིས་དེ་ནང་ཡོད་མི་གི་མཚམས་པ་འདི་གིས་གསུངས་མས་ཟེར་མས། དེ་འབད་བ་ཅིན་ཏེ་ཁྱོད་ག་ཏེ་ལས་ཕར་འགྱོ་ནི་ཨིན། ག་ཏེ་ཟེར་མི་དེ་ཁར་འགྱོ་ནི་ཨིན་ཟེར། ད་ཨ་ནི་སྦེ་གསུངམ་ད་ལུ་ཏེ་རྒྱལ་སྲས་དོན་གྲུབ་ཀྱིས་ཞུ་ཡི་ཟེར་ཨིན་པས་ལགས། བླ་མ་ཟེར། ཏེ་དེ་ལས་ཐེངས་མ་གཅིག་ཏེ་རྒྱལ་པོའི་གི་སྲས་ཨིན་ཟེར་ཏེ་ཕྲང་ཞུ་ད་པ་ཅིན་དེ་ལས་ཏེ་གཏམ་སྙན་གྲགས་ཕར་ཕར་འགྱོ་སྟེ་ལོ་རྒྱུས་ཕར་ཕར་འགྱོ་སྦེ་དེ་ལས་དོ་རུང་ཕར་ཁོ་རའི་གི་ཡབ་རྒྱལཔོ་འདི་དང་དེ་ལས་ཏེ་བཙུནམོ་འདི་གིས་ཏེ་གསན་ཆེ་བ་ཅིན་དོ་རུང་ཁོ་དེ་ནང་ལུ་དགའཝ་སྐྱིད་སྦེ་བཞག་མི་བཏུབ་འོང་ཟེར་ཐུགས་བཞེད་གནང་སྦེ་ཞིནམ་ཏེ་ཁོ་གིས་ཐེངས་མ་གཅིག་དེ་ལས་ཏེ་ཕྲང་མ་ཞུ་ཟེར་ཨིན་པས་ལགས། བླ་མ་ཟེར་ང་མི་སྤྱང་ཀ་གནམ་མེད་ས་མེད་དཀའ་སྡུག་ཕོག་ཕོགཔ་སྐྱིད་སྡུག་སྲིད་སྲིདཔ་སྐྱིད་སྡུག་གནམ་མེད་ས་མེད་སྡུག་བསྔལ་མྱོང་མྱོང་བའི་མི་ཅིག་ཨིན་ཟེར། ད་ང་ནཱ་འོང་མི་འདི་ག་ཏེ་འགྱོ་ནི་སྦེ་མེད་ཟེར། བླ་མ་རིན་པོ་ཆེ་མཚམས་པ་རིན་པོ་ཆེ་ཨ་ནི་ནང་ལུ་ཐུན་བཏང་སྟེ་གི་སྦེ་ཐུགས་དམ་གནང་སྟེ་གི་སྦེ་བསྟན་པ་དང་སེམས་ཅན་གྱི་དོན་དག་ལུ་ཕན་བཏགས་ཏེ་གི་སྦེ་ཨ་ནི་སྦེ་བཞུགས་ནུག་ཟེར་གོ་ཡི། ད་བླམ་དགུང་ལོ་ཡང་བགྲེས་ཏེ་གི་སྦེ་དེ་ལས་དེ་ནང་ལུ་ཏེ་ཆ་ཅིག་ར་ཨིན་པས། དེ་ལས་ཏེ་ཆུ་དབོག་ནི་ཆུ་ལེན་ནི་དེ་ལས་ཏེ་གསོལཝ་ཚུ་འབད་ནི་ལྟོ་གཡོག་རྒྱུག་ནི་ཨ་ནི་འདི་ཚུ་ག་ཡང་མིན་འདུག་ཟེར་གོ་ཡི། ཨ་ནི་འབད་ནི་འདི་གིས་ད་ང་ཡང་བླ་མའི་གི་ཕྱག་ཞུ་ད་ཨ་ནི་སྦེ་ཏེ་ཉན་ནི་སྦེ་ཕྱག་ཞུ་ནི་སྦེ་འོངམ་ཨིན་ལགས་ཟེར་ཞུཝ་ད་ལུ་ཏེ་བླམ་འདི་གིས་གསུངས་ཡི་ཟེར་མས། མཚམས་པ་འདི་ཨིན་ན། དེ་སྦེ་འབད་བ་ཅིན་ཏེ་ད་ལྟོ་ང་བཅས་གཉིས་ལོ་རྒྱུས་ལེ་ཤ་སླབ་དགོཔ་མིན་འདུག། ཁྱོད་ར་ངེའི་རྟིང་བདའ་ཤོག་ཤིག། ཏེ་ངེ་གི་མཚམས་ཁང་ནང་འགྱོ་གེ་ཟེར་གསུངས་ཡི་ཟེར་ཨིན་པས་ལགས། དེ་ལས་ཏེ་མཚམས་པ་འདི་གིས་དེ་ལས་ཏེ་བླམ་འདི་གིས་ད་འདི་ཁྱོད་ནཱ་སྡོད་ནི་འབད་བ་ཅིན་ཏེ་ད་དང་པ་སྐྱ་བཞུ་ཤིག་ཟེར། ད་ཁོ་རའི་གི་དེ་ལས་ཏེ་དབུ་སྐྲ་འདི་ཚུ་ཕར་བཞུ་བཅུག། དེ་ལས་ཏེ་གཟུགས་ཁར་གྱོན་མི་གི་ན་བཟའ་འདི་ཚུ་ག་ར་བེ་བེ་ར་ག་རོ་ག་འབད་ནི་འདི་གིས་ཏེ་ཁོ་ནང་ལུ་ཡང་མིན་འདུག། ཏེ་མེད་ཟེར་ཅི་རུང་ར་ཁོ་ནང་ཡོད་མི་འདི་ཏེ་བྱིན། བླམ་འདི་གིས་ཏེ་ན་བཟའ་འདི་གསོལ། དེ་ལས་ཏེ་གཟུགས་འདི་ཚུ་འཁྱུ། དེ་ལས་བཞེས་སྒོ་འདི་ཚུ་མ་བཏུབ་བཏུབ་སྦེ་ཁོ་ར་ནང་ཡོད་མི་འདི་ཁོ་ར་བཞེས་དོ་བཟུམ་སྦེ་དེ་ལས་ཏེ་ཁོ་ལས་དྲང་སྦེ་འབདཝ་ད་ལུ་དེ་ལས་ཡུདཔ་ཅིག་ཁ་ལས་དེ་ལས་ཏེ་རྒྱལ་སྲས་དོན་གྲུབ་འདི་ཁོ་རའི་གི་ཨ་རྟག་གི་རང་བཞིན་འདི་ དེ་ལས་ཏེ་ཕར་ཕྱི་ཁར་ཐོན་ཡི་ཟེར་ཨིན་པས་ལགས། ཏེ་བླམ་པ་གིས་ནཱ་དེ་སྦེ་གཟིགསཔ་ད་ལུ་ད་ཨ་ནི་ཨ་ལུ་འདི་གཟུགས་ཁ་ལས་ཏེ་གཟུགས་ཁ་ལུ་ཡང་ང་བཅས་ར་གི་སངས་རྒྱས་ཀྱི་སྐུ་གཟུགས་ལུ་ཡོད་མི་གི་ཏེ་མཚན་བཟང་པོ་ཟེར་རྟགས་མཚན་བཟང་པོ་འདི་ཚུ་ཡོད་པའི་ཁར་ལུ་ཏེ་ཁོ་ར་གི་འཁྲུངས་པའི་སྒང་ལས་རོགས་ཁོ་ར་ལུ་འོད་ཅིག་འདུག་མེན་ན་སྨོ་ལགས། འོད་སྒོར་སྒོར་ཅིག་ཨ་ནི་བཟུམ་ཅིག་ཏེ་ཡོདཔ་གཟིགས་ཏེ་གི་སྦེ་ཏེ་བླ་མས་གནམ་མེད་ས་མེད་ཐུགས་མཉེས་ཏེ་གི་སྦེ་ཁྱོད་མི་ཕལ་པ་ཅིག་མེན་པས་ཟེར། ད་ཁྱོད་རྒྱལ་པོའི་མཆོད་གནས་ང་མེད་པའི་གི་ཤུལ་མ་ལུ་ད་ང་བཅས་བཟུམ་ཅིག་འབད་བ་ཅིན་ཏེ་ཕ་ཤུལ་བུ་དང་གཡག་ཤུལ་བཀོ་ཟེར། ད་ཨ་ནི་བཟུམ་སླབ་དོ་བཟུམ་སྦེ་ང་ཡུལ་འདི་ནང་གི་རྒྱལ་པོའི་མཆོད་གནས་ང་འབད། ཡུལ་འདི་ནང་གི་རྒྱལ་པོའི་གི་སྲུང་འཁོརཔ་འདི་ང་འབད་ཟེར། ད་ང་གཤགས་རནམ་ཨིན་པས། ད་ང་གཤགས་རནམ་ད་ལུ་ཕ་ཤི་རནམ་ད་བུ་ཟེར་སླབ་དོ་བཟུམ་སྦེ་ད་ང་ཤི་རནམ་ད་ལུ་ཡུལ་འདི་ནང་གི་རྒྱལཔོ་འདི་གི་མཆོད་གནས་ཀྱི་ཚབ་བླ་ཚབ་སྦེ་དེ་ལས་ཁྱོད་ཀྱིས་སྐྱོང་ནི་བཟུམ་ཅིག་འདུག་ཟེར། ཁྱོད་ད་རེས་ནཱ་འོང་མི་འདི་ངེ་གི་བཀའ་སྲུང་ཆོས་སྐྱོང་འདི་ཚུ་གིས་སྲུང་ཆོས་སྐྱོང་འདི་ཚུ་གིས་བསྐུལ་ཏེ་གི་སྦེ་ཁྱོད་ང་འབད་སར་བསྐྱལ་དགོཔ་ཨིན་མས་ཟེར། གཞན་མི་མེད་ས་སྟོང་རི་སྟོང་འདི་ནང་ལུ་ང་འབད་ས་ལུ་ལྷོད་མི་ག་ཡང་མེད་ཟེར། ངེ་གི་མཚམས་ཁང་གི་ལམ་ཤེས་མི་ག་ཡང་མེད། ཁྱོད་ཨ་ནི་ང་བཅས་ར་འབད་བ་ཅིན་ལུང་བསྟན་གྱི་མི་ཅིག་ངེ་གི་བཀའ་སྲུང་ཆོས་སྐྱོང་འདི་ཚུ་གིས་ང་ཤི་རནམ་ད་ལུ་ངེ་གི་ཚབ་བཟུམ་ཅིག་སྦེ་ཁྱོད་འདི་ནང་ལུ་བསྐྱལ་དགོཔ་ཨིན་པས་ཟེར། བླ་མ་ཡང་ནཱ་སྐུ་ལས་ཨ་ནི་སྦེ་ཐུགས་བཞེད་གནང་སྦེ་འབད་ཞིནམ་ཏེ་ཁོ་ར་ལུ་ཨ་ནི་བླ་མ་གིས་དེའི་སྐབས་ལུ་ཁོ་ལུ་དེ་སྦེ་མ་གསུངས་མས། བླ་མ་གིས་ཁོ་ལུ་ཕྲང་མ་གསུངས་མས། ཐུགས་བཞེད་ཨ་ནི་སྦེ་ནཱ་སྐུ་ལས་ཁོ་མི་གཞན་དང་མ་འདྲཝ་ཅིག་འདི་ཨིན་པས་ཟེར། ཁོ་སྐྱེས་བུ་དམ་པ་ཅིག་འདི་ཨིན་པས་ཟེར། ཁོ་ང་ཤི་རནམ་ད་ལུ་ངེ་གི་ཚབ་བཟུམ་ཅིག་སྦེ་བཀའ་སྲུང་ཆོས་སྐྱོང་འདི་ཚུ་གིས་དེ་ནང་ལུ་བསྐྱལ་དགོཔ་ཨིན་མས་ཟེར། ཏེ་བླ་མ་གིས་ནཱ་སྐུ་ལས་ཐུགས་བཞེད་གནང་སྦེ་ཏེ་ཁོ་བརྟག་ཞིབ་བྱེད་ནི་གི་དོན་ལུ་ཏེ་ག་ནི་མ་གསུངས་པས་སྦེ་ཡ། ད་དེ་སྦེ་འབད་བ་ཅིན་ཁྱོད་ར་ནཱ་སྡོད་ནི་ཨིན་པ་ཅིན་སྡོད། དེ་ལས་བཞེས་སྒོ་ང་ཟ་ནི་ཡོད་མི་འདི་ཁྱོད་ཟ་ནི་ཡོད་དེ་ཟ། དེ་ལས་ཁྱོད་ར་ཐུན་བཏང་། ཁྱོད་ལོག་ཞུཝ་ཨིན་པས། ངེ་གི་ད་ཉལ་ནི་འདི་ཁྱོད་འབད་ཤིག་ཟེར། ངེ་གི་བཞེས་སྒོ་འབད་ནི་ཆུ་ལེན་ནི་ལྟོ་གཡོག་འགྱོ་ནི་ཨ་ནི་ཚུ་ག་ར་ཁྱོད་ཀྱིས་འབད་སྨ་རེ་ཟེར། དེ་ལས་ཏེ་བླ་མ་གིས་ཏེ་ཨ་ནི་སྦེ་ཁོ་ལུ་ཏེ་དེ་ལས་ཏེ་ཉལ་ནི་སྦེ་ཏེ་ཞལ་གྱིས་བཞེས་སྦེ་ཏེ་ཡར་བཙུགས་ཅི་ཟེར་ཨིན་པས་ལགས། ད་དེ་ལས་ཁོ་གིས་ཏེ་ཕྱག་མ་བཏུབ་བཏུབ་སྦེ་ཞུ་སྦེ་སྡོད་དོ་ནང་ལུ་ཏེ་ནངས་པ་ཚར་གཅིག་འབདཝ་ད་བླ་མ་གིས་ད་རེས་ཁྱོད་ཡར་ལུམ་བི་གི་ཕུ་ནང་ལུ་ད་བླམ་གི་གཟིམ་ཅུང་དེ་ཏེ་ང་བཅས་ར་བཟུམ་ཅིག་འབད་བ་ཅིན་མཚམས་ཁང་ཁྱིམ་གྱི་སྦེ་མེན་པར་རྩྭ་དང་ཨ་ནི་འདི་ཚུ་གིས་སྦེ་དེ་ལས་རྐྱབ་ཅི་རྐྱབ་ཅི་སྦེ་བཞུགས་དོ་ཨིན་པས། དེ་ལས་ཁྲེ་ཁྲེ་སྐབས་ར་ཕར་ཤིག་དང་ཁྲེ་ཁྲེ་སྐབས་རྩྭ་གསརཔ་གི་སྤུ་ཨ་ནི་སྦེ་འདི་དོ་མས། ད་ནངས་པ་ཡར་ལུམ་གྱི་ཕུ་ནང་ལུ་ཁྱོད་ར་ཨ་ནི་བཟུམ་ང་བཅས་བཟུམ་ཅིག་རྩྭ་འཇམ་འདི་ཚུ་རྔ་ཤོག་སྨ་རེ་ཟེར། རྔ་བ་སོང་སྨ་རེ་ཟེར། ད་དེ་འོངམ་ད་ལུ་དེ་ལས་ཁོ་དེ་ཁོ་གིས་ལགས་སོ་ཟེར་ཕྱག་ཞུ་སྦེ་འབད་ཞིནམ་ཏེ་མི་གི་ནངས་པ་དེ་ལུམ་གྱི་ཕུ་ནང་ལུ་ད་ཨ་ནི་འཇམ་ཡོད་ས་ལུ་སོང་ཞིནམ་ལས་དེ་ལས་ཏེ་ཁོ་གིས་བླ་མའི་གི་བཞུགས་གདན་དང་ཨ་ནི་འདི་ཚུ་ཏེ་རྩྭ་དང་ཨ་ནི་ཚུ་གིས་འཐེན་ཏེ་འདུག་མས། དེ་ལས་ཏེ་འཇམ་རྩྭ་གནམ་མེད་ས་མེད་ལེགས་ཤོམ་ཡོད་ནི་འདི་གིས་ཏེ་རྩྭ་དུམ་རེ་བཏོགཔ་ད་ལུ་ཁུར་ཆ་གཉིས་གཉིས་རེ་ལང་མས་ཟེར་མས། དེ་ལས་ཁོ་གིས་ཏེ་ཨ་ནི་ཉིན་ལྟར་བཞིན་དུ་ཁུར་ཆ་གཉིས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 ་འབག་འོང་མི་ཤུལ་དེ་ལས་གཅིག་གིས་བླ་མའི་གི་དེ་ལས་གཟིམ་ཆ་གདན་བཞུགས་གདན་འདི་བཅོ། གཅིག་ཁོ་རའི་གི་བཅོ་སྦེ་ཏེ་ཉིནམ་རེ་ནང་ཚར་རེ་ཚར་རེ་སོང་། དེ་ལས་ཨ་ནི་སྦེ་ཏེ་ཡུན་རིངམོ་ལང་སོ་ཡི་ཟེར་ཨིན་པས་ལགས། ད་ཨ་ནི་ནང་ལུ་བླ་མའི་གི་ཕྱག་ཞུ་སྟེ་གི་སྦེ་དེ་ལས་ཏེ་ཚར་གཅིག་འབདཝ་ད་ལུ་དེ་ལས་ཁོ་གིས་ནཱ་ལས་སྦེ་ཏེ་ཨ་ནི་འཇམ་རྔ་བ་འགྱོཝ་ད་ལུ་དེ་ལས་ཏེ་ལུམ་བི་གི་ཕུ་ནང་ལས་ཡར་ཡར་འཛེགས་ཏེ་གི་སྦེ་རི་ལ་སྦོམ་སྦོམ་ཅིག་ཁ་ལུ་ཏེ་འཛེགས་ཏེ་གི་སྦེ་ཡར་ལས་མར་བལྟཝ་ད་འབད་བ་ཅིན་ཨ་ནི་གི་མར་ལུ་ཏེ་ལུམ་བི་གི་འབད་བ་ཅིན་མར་རྡོ་ལུ་ཏེ་མར་ལུ་རྒྱལ་པོའི་གི་ཕོ་བྲང་སྦོམ་ཤོས་ཡར་མཐོ་ཡར་ནམ་མཁའ་ལས་རེག་ས་ས་ཟེར། ད་ཨ་ནེམ་ཅིག་ཡོདཔ་ཅིག་ཁོ་གིས་དེ་ལས་མཐོང་ཅི་ཟེར་མས། དེ་ལས་ཏེ་མཐའ་འཁོར་ལུ་ཏེ་གནམ་མེད་ས་མེད་གྲོང་ཁྱེར་འབུམ་ཕྲག་འབུམ་ཕྲག་སྦེ་ཡོད་མི་ཅིག་ཨ་ནི་འདུག་ཟེར་མས། དེ་ལས་དོ་རུང་ཨ་ནི་ནང་ར་དེ་ལས་ལུམ་བི་གི་ནང་ལུ་ར་རྒྱལ་པོའི་གི་ཕོ་བྲང་དང་ཧ་ལམ་ཅིག་ཐག་མ་ཉེ་ཅིག་ཁ་ལུ་དེ་ལས་ཏེ་གནམ་མེད་ས་མེད་དེ་ལས་ཏེ་མཚོ་སྦོམ་ཅིག་འདུག་ཟེར་མས། མཚོ་ཧོ་ཏིང་ཏི་ཅིག་ནམ་མཁའ་མར་ས་ཁར་བབས་མཐོང་དོ་བཟུམ་སྦེ་ཨ་ནི་མཚོ་ཧོ་ཏིང་ཏི་ཅིག་འདུག་ཟེར་ཨིན་མས་ལགས། ད་དེ་ལས་ཏེ་མཚོ་གི་སྐོར་ཕར་ལ་ཕར་ལུ་དེ་ལས་ཏེ་རྒྱལ་པོའི་གི་ཕོ་བྲང་གི་སྐོར་ར་རྐྱབ་ད་ཅི་བཟུམ་སྦེ་ཏེ་ཨ་ནི་སྦེ་བང་མི་ཚད་བསམ་གྱིས་མི་ཁྱབ་པ་ཅིག་འདུག་ཟེར་ཨིན་མས་ལགས། དེ་ལས་ཏེ་དེ་ཚེ་ཁོ་ཏེ་ཁམས་སངས་བྱོན་བྱོནམ་མས། ཏེ་ཡར་ལས་མར་ལོག་དོ་རུང་རྩྭ་འདི་ཚུ་རྔ། དེ་ལས་བླ་མའི་གི་གཟིམ་ཆ་འདི་ཚུ་ཅོག་ཁར་རྐྱབ། ད་ཨ་ནི་སྦེ་ད་བཞུགས་ཅི་ཟེར་ཨིན་མས་ལགས། དེ་ལས་ཏེ་ཁོ་ཡུན་རིངམོ་སྦེ་ད་ཨ་ནི་ནང་ལུ་ ཏེ་ཁོ་གིས་ལོ་རྒྱུས་འདི་ཏེ་བླམ་ལུ་མ་ཞུ། ཏེ་བླམ་གྱིས་དེ་ལུ་ཁོ་ར་གི་སྒྲུབ་པ་འདི་ར་ཞུཝ་ད་ལུ་ཏེ་བླམ་གྱིས་ཁོ་ར་བརྟག་ཞིབ་དཔྱད་ཞུཝ་ད་ལུ་ཏེ་ཡུདཔ་ཅིག་ཁ་ལས་ཁོ་གིས་བླ་མའི་གི་འདི་མར་འོག་ལས་ཡོད་མི་གི་རྩྭ་འདི་ཚུ་མ་བཏུབ་བཏུབ་སྦེ་ཉིནམ་རེ་ནང་ཚར་རེ་གསོ། ཁོ་རའི་གི་འདི་གསོ་ནི་ར་མེད་པར་དེ་ལས་ཏེ་དེ་སྦེ་ར་ཏེ་ཉལ་ཏེ་ར་ཨ་ནི་ཁར་ར་སྡོད་མི་ཟེར་མས། དེ་ལས་དེ་ར་མ་ཚད་ཏེ་ནུབ་མོ་དེ་ལས་ཏེ་བླམ་ཡར་བཞེངས་ཐུགས་དམ་གནང་ཨ་ནི་བཞུགསཔ་ད་ལུ་ཁོ་རྩ་བ་ལས་ཕྱུ་རེ་གཉིད་ལོང་ནི་ཡང་མེད་པར་སེམས་འཁྲུལ་འཁྲུལ་ར་འདྲཝ་སྦེ་ད་ཨ་ནི་སྦེ་ར་མནོ་བསམ་མ་མ་ར་འདྲཝ་སྦེ་ཨ་ནི་སྦེ་སྡོད་མས་ཟེར་མས། ཏེ་ཚར་གཅིག་འབདཝ་ད་ཏེ་བླམ་གྱིས་ཁོ་ལུ་དྲི་དོ་ཨིན་ཟེར་མས། ཝའེ་ཁྱོད་ལུ་གནམ་མེད་ས་མེད་སེམས་ཁ་ལུ་ཚ་གྱང་སྡུག་བསྔལ་སྦོམ་ཅིག་ར་འདུག་ཟེར། ད་མ་གསང་པར་སྦེ་ཕྲང་སླབ་ཤིག་ཟེར། ང་ལུ་བཤད་ཤིག། ང་ལུ་སླབ་ཤིག། ཏེ་ང་གིས་ཁྱོད་ཀྱི་ཏེ་དཀའ་ངལ་དང་སྡུག་བསྔལ་འདི་ཏེ་སེལ་ཚུགསཔ་ཅིག་འོང་ཟེར། ད་ཨ་ནི་སྦེ་གསུངམ་ད་ལུ་ཏེ་རྒྱལ་སྲས་དོན་གྲུབ་ཀྱིས་བླ་མ་ལུ་ཞུ་ཡི་ཟེར་མས། ད་བླམ་རིན་པོ་ཆེ་ཟེར། བླ་མ་ལུ་ཞུ་རུང་མ་ཞུ་རུང་བླམ་ཐུགས་སུན་པའི་གི་གཞི་ལས་མི་འོང་། བླ་མའི་ཐུགས་དམ་གྱི་བར་ཆད་ཅིག་ལས་ལྷག་ག་ནི་མི་འོང་ཟེར། ད་བླ་མ་ལུ་ཏེ་ད་ལྟོ་ཚུན་ཚོད་མ་ཞུ་མི་འདི་ཨ་ནི། ཏེ་ནཱ་ལས་ཕར་ཡང་ཞུ་རུང་མ་ཞུ་རུང་ཟེར་ཏེ་ལོ་རྒྱུས་ཨ་ནི་ཞུཝ་ད་ཏེ་བླམ་འདི་གིས་ཏེ་ད་ག་དེ་སྦེ་སྨོ་ཟེར་ཏེ་ག་དེ་སྦེ་ཨིན་རུང་ཚར་གཅིག་སླབ་ད་ཏེ་ཟེར་ཏེ་གསུངམ་ད་ལུ་དེ་ལས་ཏེ་ཁོ་གིས་ཏེ་ཆ་ཚང་སྦེ་ཞུ་ཡི་ཟེར་མས། ང་ལུ་ཏེ་ང་ལུ་སེམས་ཁ་ལུ་དཀའ་ངལ་དང་སྡུག་བསྔལ་སྦོམ་ཅིག་ཡོད་ཟེར། ཏེ་ང་རྒྱལ་སྲིད་གཡུས་དེ་ནས་ཕར་འགྱོཝ་ད་ལུ་ཏེ་རྒྱལ་ཁབ་ཅིག་ཡོད་ཟེར། ཨ་ནི་ནང་ལུ་ཆོས་ཀྱི་རྒྱལ་པོ་ཡབ་དོན་བཟང་ཟེར་མི་ཅིག་ཡོད། ད་ཨ་ནི་གི་སྲས་ང་ཨིན་ཟེར། ད་ཨ་ནི་ནང་ལུ་ཏེ་ངེ་གི་ཡུམ་འདི་གཤགས་སོང་པའི་ཤུལ་མ་ལུ་ཏེ་ངེ་གི་ཡབ་ཀྱིས་དེ་ལས་ཏེ་ཨམ་ཆུམ་ཅིག་བཙུནམོ་གཉིས་པ་ཅིག་འཚོལ། ད་ཨ་ནི་གི་སེམས་ཁ་ལུ་འདྲེ་ཞུགས། མོ་གིས་ང་ལུ་མ་ར་མ་མོ་གིས་ང་ལུ་ཏེ་ར་མ་ཚུགས་པར་ཏེ་ཨ་ནི་སྦེ་མཐར་ཆུ་བཏང་དོ་ཨིན་ཟེར་གྱི་ཧེ་མ་གི་ལོ་རྒྱུས་འདི་ཚུ་ཏེ་རྒྱས་ཤིང་རྒྱས་པར་ཞུ་བའི་ཁར་ལུ་ད་ང་ལུ་སེམས་ཁ་ལུ་དེ་གི་མཐར་ཆུ་བཏང་མི་འདི་གིས་ང་ལུ་སྡུག་བསྔལ་དེ་ཚུན་ཚོད་མེད། སྟབས་མ་བདེཝ་ག་ནི་མེད། ད་ཡབ་རྒྱལཔོ་དགུང་ལོ་བགྲེསཔ་ད་ལུ་ཕྱག་ཞུ་མ་ཚུགས་པའི་གི་སྡུག་བསྔལ་ཅིག་མ་གཏོགས་ཅིག་ལུ་གཞན་ག་ནི་མེད་ཟེར། ད་ང་ལུ་སྡུག་བསྔལ་སྦོམ་ཤོས་འདི་ར་ངེ་གི་ནུ་གཅུང་ཁོ་བོའི་སྙིང་དང་འདྲ་བ་ཅིག་ཡོད་ཟེར། ད་ཨ་ནི་ཤི་སོ་ཡི་ཟེར། ད་ཨ་ནི་ཤི་སོ་ཡི་ཤུལ་མ་ལུ་ཏེ་ཁོ་གི་སྦོ་ལོགས་ཁ་ལུ་ང་གིས་ཁོ་གི་སྐུ་ཕུང་ཁོ་གི་རོ་འདི་གི་སྦོ་ལོགས་ཁ་ལུ་ཏེ་ཉིནམ་གཅིག་ར་ཏེ་སྡོད་མ་ཚུགས་ཟེར། དེ་ར་མ་ཚད་ཁོ་གི་ཤུལ་བདའ་སྟེ་གི་རྒྱལ་བུ་རྒྱལ་ཚབ་ཟེར་བ་ཡང་ག་ནི་འབད་མ་ཚུགས་པར་ད་ང་ཨ་ནི་སེམས་ཁར་དྲན་དྲན་ས་ར་ཕྱི་རུ་གཉིད་རྩ་དང་པོ་ལས་འོང་མི་བཏུབ་པས། ཏེ་གཉིད་ལོག་མི་བཏུབ་པས་ལགས་ཟེར། ད་ག་དེ་སྦེ་ཨིན་རུང་ང་ར་འདི་སྲོག་འདི་བསོད་ནམས་ཨ་ཙི་ཙི་མ་རྫོགས་པར་ཏེ་བླ་མའི་གི་སྐུ་དང་གྲིབ་མ་ལས་ཏེ་ད་ཨ་ནི་སྦེ་ཏེ་སྡོད་ནི་ཐོབ་ཅི་ཟེར་ཨ་ནི་གི་ལོ་རྒྱུས་ཞུ་ཞུཝ་ཨིན་ཟེར་མས། ཏེ་ད་ང་གིས་བླམ་རིན་པོ་ཆེ་ལུ་ཅིག་ཞུ་ནི་ཡོད་ཟེར། ད་བླམ་རིན་པོ་ཆེ་ད་ཐུགས་དང་ལྡན་པ་ཅིན་ད་ངེ་གི་ནུ་གཅུང་ཤི་མི་འདི་གི་ངེ་གི་ནུ་གཅུང་གཤགས་མི་འདི་གི་རུ་ཏོ་འདི་ཏེ་ནཱ་ལེན་ཞིན་ན་སྦེ་ད་རོ་འདི་ཧ་པ་ཤ་ད་དེ་བཟུམ་ག་ནི་མི་འོང་། ད་རུ་ཏོ་ལྷག་མཇུག་ཅིག་ལུས་ལུསཔ་འོང་ཟེར། ད་ཨ་ནི་འདི་ཚུ་ལེན་ཞིན་ན་སྦེ་ད་བླམ་རིན་པོ་ཆེ་གི་སྐུ་མདུན་བསྐྱལ། དེ་ལས་ཏེ་རུ་ཆས་འདི་ཚུ་ཞུ། དེ་ལས་རྒྱལ་བུ་རྒྱལ་ཚབ་འདི་ཚུ་འབད་ནི་གི་ཏེ་གོ་སྐབས་ཅིག་བླམ་རིན་པོ་ཆེ་གིས་གནང་པ་ཅིན་ཏེ་བཀའ་དྲིན་ཆེ་ནི་མས་ལགས་ཟེར། ད་ཨ་ནི་སྦེ་བླ་མ་ལུ་ཞུཝ་ད་ལུ་བླམ་འདི་གནམ་མེད་ས་མེད་ཧ་ལས་ཏེ་གི་སྦེ་དེ་ལས་ཏེ་ཝའི་ཁྱོད་འདི་མི་ཕལ་པ་ཅིག་འདི་མེན་པས་ཟེར། ཁྱོད་ཀྱི་གདུང་དང་རུས་འདི་རྒྱལཔོ་ར་ཨིན་མས་ཟེར། ཏེ་ང་གིས་ཧེ་མ་ལས་ཨ་ནེམ་ཅིག་མནོ་བསམ་བཏང་ཡི། ཁྱོད་ལུ་མ་སླབ་པར་བཞག་མི་འདི་དོ་རུང་ཏེ་ཁྱོད་ག་དེམ་སྦེ་འབད་དགོ་ཟེར་མནོ། ཁྱོད་བརྟག་ཞིབ་དཔྱད་དེ་སྡོདཔ་ཨིན་ཟེར། ཝའི་ཟེར་བླ་མས་ཏེ་ཐུགས་རྣམ་རྟོག་ལངས་ཏེ་གི་སྦེ་ཡབ་དང་ཡུམ་གཉིས་འདི་རྒྱལཔོ་དང་བཙུནམོ་གཉིས་འདི་ཏེ་ཐུགས་བསམ་བཞེས་ནི་གི་ཐུགས་བཞེད་རྩ་དང་པོ་ལས་མ་གནང་མས་ཟེར། སྲས་དེ་བཟུམ་གདུང་རུས་འཛིན་པའི་སྲས་དེ་བཟུམ་འདི་མཐར་ཤུལ་ཏེ་ཝའི་ཟེར་ཏེ་མཐར་ཤུལ་འོང་མས་སྨོ་ཟེར། ད་ཁྱོད་ཚ་གྱང་མ་ལང་ཤིག་ཟེར། ཚ་གྱང་མ་ལང་། ཁྱོད་ཀྱི་སེམས་ཁ་གི་ཚ་གྱང་འདི་ར་ཁྱོད་ཀྱི་ནུ་གཅུང་འདི་གི་ཚ་གྱང་འདི་འབད་བ་ཅིན་ད་ང་བཅས་ར་གཉིས་ཏེ་ནཱ་ལས་ཕར་སྦེ་ཏེ་ལམ་སྟོན་ཁྱོད་ཀྱིས་ཤེས་པས་ཟེར། ད་ཁྱོད་རའི་གི་ཏེ་ནུ་གཅུང་འདི་གི་ཕུངམ་འདི་ཡོད་སའི་གི་ས་གོ་ནང་ལུ་ཏེ་ང་བཅས་གཉིས་འགྱོ་གེ་སྨ་རེ་ཟེར། ཁྱོད་ར་ལམ་སྟོན་འབད་ཤིག་ཟེར། དེ་ལས་ཏེ་ཞལ་གྱིས་བཞེས་སྦེ་དེ་ལས་ཏེ་ཁྱོད་ནི་སྦེ་ཏེ་གྲ་སྒྲིག་རྐྱབ་སྟེ་གི་སྦེ་འབད་ཞིནམ་ཏེ་སོང་ཡི་ཟེར་མས། ནཱ་ལས་ཕར་སྦེ་སོང་སྟེ་ལ་གཅིག་བརྒལ་ལུང་གཅིག་ཕུབ་ལ་གཅིག་བརྒལ་ལུང་གཅིག་ཕུབ་སྟེ་གི་སྦེ་འགྱོཝ་ད་འབད་བ་ཅིན་དེ་ལས་ཏེ་ཁོང་ར་གཉིས་རྐྱངམ་གཅིག་སྦེ་འགྱོཝ་ད་ལུ་ད་ཨ་ནི་ནང་ལུ་ཧེ་མ་ཁོང་གིས་ཁོ་རའི་གི་ནུ་གཅུང་འདི་གི་སྐུ་ཕུང་འདི་དེ་ལས་ཏེ་སྦ་བཞག་སའི་གི་ཏེ་ ཏེ་ས་གོ་འདི་ནང་ལུ་ལྷོད་ཅི་ཟེར་ཨིན་པས་ལགས། ཨ་ནི་གི་ས་གོ་འདི་ནང་ལུ་ལྷོད་ཅི་ཟེར་ཨིན་པས། ད་ཏེ་ཨ་ནི་ས་གོ་འདི་ནང་ལྷོད་དེ་གི་སྦེ་དེ་ལས་ཏེ་ཤིང་འདི་གི་རྩ་བར་འགྱོ་ད་ཡང་ང་ལས་འབད་བ་ཅིན་ད་ཤིང་འདི་དེ་སྦེ་ར་འདུག་ཟེར་ཨིན་པས་ལགས། ཏེ་ཁོ་གིས་བཟོ་བཞག་མི་གི་སྒྲོམ་འདི་ཁ་ཕྱེ་སྟེ་གི་སྦེ་དེ་ནང་ལུ་ག་ནི་ཡང་མིན་འདུག་ཟེར་མས། རྡོ་འདི་ཚུ་ཡང་པུ་ར་ཕར་ཧྲམ། སྒྲོམ་འདི་ཁ་ཕྱེ་སྟེ་གི་སྦེ་དེ་ནང་ལུ་རུ་ཏོ་ཕར་བཞག། མི་གི་རོ་ཕར་བཞག། རུ་ཏོ་ཤུལ་ཅིག་ར་མིན་འདུག་ཟེར་ཨིན་པས་ལགས། དེ་ལས་ཏེ་ཕྱོགས་བཞི་མཚམས་བཞི་ག་ཏེ་ལས་ཕར་བལྟ་ས་ཅི་རུང་ར་དེ་ལས་ཏེ་ཁོ་རའི་གི་ནུ་གཅུང་རྒྱལ་སྲས་དོན་ཡོད་ཀྱི་རུ་ཏོ་ཕར་བཞག། དེ་ལས་ང་བཅས་ར་བཟུམ་ཅིག་འབད་བ་ཅིན་ཧང་ཇོ་དེ་ལས་གོ་ལ་གི་ར་རོ་དེ་ལས་ཏེ་ཨ་ནི་བཟུམ་སྦེ་ལྕགས་དང་ཨ་ནི་ཚུ་གི་ར་རོ་ཡང་ག་ནི་ཡང་མིན་འདུག་ཟེར་ཨིན་པས་ལགས། ད་དེ་ལས་ཏེ་ག་དེ་སྦེ་ཨིན་ན་མནོ་ཁོ་དེ་ནང་ལུ་གནམ་མེད་ས་མེད་སེམས་འཁྲུལ། ད་ངེའི་ནུ་གཅུང་འདི་དང་གཅིག་ཁར་ལུ་མི་ཚེ་འདི་ནང་ཆད་མི་ཚུགས་པས་ཟེར་མནོ་ཚུགས་པ་གིས་ད་རུ་ཏོ་གཅིག་གི་ཤུལ་ཡང་མིན་འདུག་ཟེར་ཁོ་གནམ་མེད་ས་མེད་སེམས་ཕམ་སྟེ་ཐུགས་ཕམ་སྟེ་གི་སྦེ་དོ་རུང་དེ་ནང་ལུ་ངུ་སྟེ་ཅིག་ཟེར། ད་དེ་ག་དེ་སྦེ་འབདཝ་སྨོ་ཟེརཝ་ད་ལུ་ཏེ་ནུ་གཅུང་འདི་རྒྱལ་པོ་དོན་ཡོད་འདི་ཏེ་ཁོ་རའི་གི་ཕོ་རྒནམ་གྱིས་སྨོན་ལམ་བཏབ་པའི་གི་མཐུ་ཁོ་བྱང་ཆུབ་སེམས་དཔའ་གི་སྤྲུལ་པ་ཅིག་འབད་ནི་དེ་གིས་ཏེ་ཕོ་རྒནམ་འདི་གི་སྨོན་ལམ་ད་ཨ་ནི་གི་སྨོན་ལམ་དང་ཏེ་ཁོ་ཡང་ཤི་ནི་འདི་མ་ཤི་བར་ཏེ་དྲན་མེད་འགྱོ་སྟེ་གི་སྦེ་ད་རེས་ནངས་པ་ཁ་ནང་འབད་བ་ཅིན་ཀོ་མ་ནང་ཟེར་སླབ་མས་སྨོ་ལགས། ཨ་ནི་ལུ་ལུསཔ་ཨིན་པས་ཏེ། ད་ཨ་ནི་འབདཝ་ད་ལུ་དེ་ལས་ཏེ་གནམ་བྱཱར་ཏེ་ཅིག་ཁར་ལྷོདཔ་ད་ལུ་ད་ཨ་ནི་ནམ་མཁའ་ལས་ཕར་ཆརཔ་བབས་ཏེ་གི་སྦེ་ཆརཔ་རྐྱབ་ད་ལུ་དེ་ལས་ཏེ་ཆུ་གི་ཐིགས་པ་ཨ་ནི་ཡར་ལས་མར་རིམ་པ་བཞིན་དུ་དེ་ལས་ཏེ་རྒྱལ་སྲས་དོན་ཡོད་ཀྱི་དེ་ལས་ཏེ་སྐུ་གཟུགས་ཁར་རེག། དེ་ལས་ཏེ་ཁ་ལས་མར་འཛུལ། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་གིས་སྦེ་དེ་ལས་ཏེ་དྲན་པ་གསོ་སྟེ་གི་སྦེ་འབད་ཞིནམ་དྲན་པ་གསོ་སྟེ་གི་སྦེ་འབད་ཞིནམ་དེ་ལས་ཏེ་རྒྱལ་སྲས་དོན་ཡོད་འདི་གིས་དེ་ལས་ཏེ་མ་གཤགས་པས་པ། ཏེ་ཁོ་ཨ་ནཱ་ལས་དྲན་པ་གསོ། དེ་ལས་ཨ་ནཱ་ལས་ཁོ་ཡང་ལོག་མི་ཞིནམ་དེ་ལས་ཏེ་ཁོ་གིས་དེ་ལས་ཏེ་རྒྱལ་སྲས་དོན་གྲུབ་འཚོལ་ཏེ་གི་སྦེ་འཚོལ་ཏེ་གི་སྦེ་ཏེ་ཁོ་གིས་ནཱ་ལས་ཨ་ནི་ནཱ་ལས་སྒྲོམ་འདི་ནང་ལས་ཐོན་ཏེ་གི་སྦེ་དེ་ལས་ཏེ་ཕོ་རྒནམ་འཚོལ་ཏེ་གི་སྦེ་ཕོ་རྒནམ་ཟེར་རྒྱལ་སྲས་དོན་གྲུབ་ཁྱོད་ཀྱིས་ང་བཀོ་བཞག་མ་ད་ཟེར་ཨ་ནི་སྦེ་སྐད་རྐྱབ་ཅི་ར་དེ་ལས་ཏེ་ཁོ་གིས་ཨ་ནཱ་ལས་ཐོན་ཡར་སོ་ཡི་ཟེར་མས། ད་ཨ་ནི་འབད་ནི་འདི་གིས་དེ་ལས་ཏེ་ཁོ་ལོགས་གཅིག་གི་ཁ་ཐུག་ལུ་མར་འགྱོ། ཁོ་ལོགས་གཅིག་གི་ཁ་ཐུག་ལུ་མར་འགྱོ་སྦེ་དེ་ལས་ཏེ་ཁོང་གཉིས་མ་མཇལ་བར་ལོ་ཡུན་རིངམོ་ཡར་སོ་ཡི་ཟེར་ཨིན་པས་ལགས། རྒྱལ་སྲས་དོན་གྲུབ་དང་དེ་ལས་ཏེ་དོན་ཡོད་གཉིས་འདི་ཕོ་རྒནམ་དང་ནུ་གཅུང་གཉིས་འདི་དེ་ལས་ཏེ་རྒྱལ་སྲས་དོན་གྲུབ་ཀྱི་ཐུགས་རྗེ་ལུ་མནོ་བསམ་བཏང་ས་ཡོད་ནི་ཏེ་ཁོ་ཏེ་མ་པ་ལས་ར་གཤགས་ཏེ་གི་རུ་ཏོ་ཡང་མེད་པར་སེམས་ཅན་འདི་ཚུ་གིས་ཟཝ་འདྲས་ཟེར་མནོ་བསམ་བཏང་། ད་དོན་ཡོད་ཀྱི་སེམས་ཁར་ཁོ་ང་བཀོ་བཞག་ཡར་སོ་ནུག་ཟེར་མནོ་བསམ་བཏང་སྦེ་དེ་ལས་ཁོང་གཉིས་ཨ་ནི་སྦེ་དེ་ལས་ཏེ་གཅིག་གིས་གཅིག་མ་ཆད་པར་གནམ་མེད་ས་མེད་ལོ་ཡུན་རིངམོ་ཡར་སོ་ཡི་ཟེར་ཨིན་པས་ལགས། དོན་དུ་ཏེ་ཁྱོད་ཀྱི་དོན་ཡོད་འདི་མ་གཤགས་པས་སྨོ་ཤིག་ལགས། ད་དེ་ལས་ཏེ་ད་ངེ་གི་སྙིང་དང་འདྲ་བའི་གི་ནུ་གཅུང་འདི་ནི་ཏེ་ད་ཤ་བ་མིན་ཤུལ་ཡང་མིན་འདུག་ཟེར་མནོ་བསམ་བཏང་སྦེ་ཏེ་ཁྱོད་ཀྱི་དོན་གྲུབ་དང་བླམ་གཉིས་ལོག་སྟེ་གི་སྦེ་ད་ཏེ་ལོག་སྟེ་གི་སྦེ་བླམ་འདི་དགོན་པ་བྱོན་ཡི་ཟེར་ཨིན་པས་ལགས། ད་དེ་ལས་ཏེ་ད་སྐུ་ཕུང་འདི་མིན་འདུག། ད་རུ་ཏོ་འདི་མིན་འདུག་ཟེར་ཞིནམ་དེ་ལས་ཏེ་ད་བླ་མ་གི་དམིགས་པ་གི་ཐོག་ལས་སྦེ་ངེ་གི་ནུ་གཅུང་འདི་གི་དོན་དག་ལུ་དེ་ལས་ཏེ་དགེ་བ་དགེ་རྩ་གནང་ནུག་ཟེར། ཏེ་བླ་མ་གིས་དེ་ལས་ཏེ་དཀྱིལ་འཁོར་ཞལ་ཕྱེ། དེ་ལས་ཏེ་དཀྱིལ་འཁོར་གྱི་ཆོ་ག་འདི་ཚུ་གནང་སྟེ་གི་སྦེ་ཏེ་རྒྱལ་སྲས་དོན་ཡོད་ཀྱི་ཤུལ་བདའ་སྟེ་གི་ཏེ་དགེ་བ་དགེ་རྩ་འདི་ཚུ་ཏེ་བླ་མ་གིས་དེ་སྦེ་གནང་ཡི་ཟེར་ཨིན་པས་ལགས། ད་དེ་ལས་ཏེ་ད་ཁོ་ཡང་ཏེ་འབད་སའི་ཐབས་ཅིག་ག་ནི་མིན་འདུག་ཟེར་མནོ་བསམ་བཏང་། དེ་ལས་ཉིནམ་རེ་རེ་བཞིན་དུ་དེ་ལས་ཏེ་བླ་མ་གི་ཕྱག་ཞབས་ཏོག་ཚུ་མ་བཏུབ་བཏུབ་སྦེ་ཞུ། དེ་ལས་ཏེ་རི་སྐབས་ལུང་གི་ཕུ་ལུ་འགྱོ། དེ་ལས་ཏེ་ཤིང་འདི་ཚུ་འཐུ། དེ་ལས་ཨ་ནི་སྦེ་ར་ཏེ་སྡོད་ཅི་ཟེར་ཨིན་པས་ལགས། དེ་ལས་ཏེ་ཚར་གཅིག་འབདཝ་ད་འབད་བ་ཅིན་ད་དེ་ལས་ཡུདཔ་ཅིག་ཁ་ལས་ཏེ་ཁོ་ཨ་ནཱ་སྡོད་སྡོདཔ་ད་ར་དེ་ལས་ཏེ་ཚར་གཅིག་འབད་ང་ལས་དེ་ལས་ཏེ་ནམ་ཟླ་བྱཱར་གྱི་དུས་ཚོད་ཤར་ཏེ་གི་སྦེ་གནམ་དགུན་ཤརཝ་ད་ལུ་དེ་ལས་ཏེ་བླ་མའི་དགོན་པ་ལུ་གནམ་མེད་ས་མེད་བསིལ་གྱི་འབད་མ་ཚུགས་པར་དེ་ལས་བྱཱར་དགུན་བཞུགས་སའི་གི་དགོན་པ་ཨ་ཙི་ཅིག་མར་ཏེ་གྲོང་ཁྱེར་དང་ཐག་ཉེ་ས་ཅིག་ཡོད་ཟེར་ཨིན་པས་ལགས། གཡུས་དང་ཨ་ཙི་ཐག་ཉེ་མི་ཅིག། ཏེ་མ་པ་གཡུས་ནི་གནམ་མེད་ས་མེད་གཡུས་ཁར་ཡང་མེན་པས། ད་ཨ་ནི་འབདཝ་ད་ལུ་ཏེ་ཨ་མི་ནང་ལུ་བཞུགས་འབདཝ་ད་ལུ་ད་དེ་ལས་ཏེ་རྒྱལ་སྲས་དོན་གྲུབ་ཏེ་ཁོ་ཡང་དགུང་ལོ་ཆུང་ཀུ་ཚ་ཚ་ཅིག་འབད་སྦེ་དེ་ལས་ཏེ་ལོ་དང་ན་ཚོད་ཧ་ལམ་ཏེ་བཏང་ད་ཅིག་ཚ་ཚ་ཅིག་ཡར་སོང་མས། ད་ལོ་15 16 དེ་ཅིག་གི་ན་ཚོད་ནང་ལུ་ཕར། དེ་ལས་ཨ་ནི་སྦེ་དེ་ལས་ཏེ་སྡོདཔ་ད་ལུ་ཏེ་ཁོ་བླ་མའི་གི་ཕྱག་ཞུ་ཞུ་ཁར་ལུ་དེ་ལས་རི་ཁ་ལས་ཕར་ཤིང་འཐུ་བར་འགྱོ་ཕར་བཤལ་འགྱོཝ་ད་ལུ་དེ་ལས་ཨ་ནི་གཡུས་དེ་ནང་གི་ཏེ་ཨ་ལུ་འདི་ཚུ་ནོར་འཚོ་མི་དེ་ལས་གཡུས་ཁ་གི་ཤིང་འཐུ་མི་ད་ཨ་ནི་འདི་ཚུ་དང་རི་ཁ་ལུ་ཁ་རྩོད་རྐྱབ་སྟེ་གི་སྦེ་ དེ་ལས་ཡུདཔ་ཅིག་ཁ་ལས་ཁོ་ཆ་རོགས་ཨ་ནི་ཨ་ལུ་འདི་ཚུ་དང་གཅིག་ཁར་ཕྱད་དེ་གི་སྦེ་ད་ཨ་ནི་གཡུས་འདི་ནང་གི་ཨ་ལུ་ཆ་རོགས་ཚུ་དང་གཅིག་ཁར་ཕྱདཔ་ད་ལུ་དེ་ལས་ཏེ་ལ་ལུ་གིས་དེ་ལས་ཨ་ལུ་ཁོ་ཆུང་མི་འདི་ཚུ་གིས་ཁོ་ལུ་ང་བཅས་འབད་བ་ཅིན་ཨ་ཇོ་དོན་གྲུབ་ཟེར་སླབ་མས་ཟེར་ཨིན་མས་ལགས། དེ་ལས་ཏེ་ཁོ་རྒས་ཤོས་འདི་ཚུ་གིས་ཁོ་ལུ་ཨ་ལུ་དོན་གྲུབ་ཟེར། ཏེ་ཨ་ནི་སྦེ་ག་དེ་སྦེ་ཨིན་ཟེར་ཅི་རུང་ར་ཨ་ནི་ཨ་ལུ་ཆ་རོགས་ལེ་ཤ་ཕྱད་དེ་གི་སྦེ་ཏེ་དེ་ཚུ་དང་གཅིག་ཁར་ལུ་དེ་ལས་རྩེ་ཨ་ནི་སྡོདཔ་ད་ལུ་ཨ་ལུ་ཚུ་གི་གྲལ་ཁ་ལས་ཁོ་གནམ་མེད་ས་མེད་ཡིད་དགའ་འོང་ཤོས་གནམ་མེད་ས་མེད་རྩལ་ལ་ཆེ་ཤོས་ད་ཨ་ནི་བཟུམ་ཅིག་ལུ་ཐོན་ཡར་སོ་ཡི་ཟེར་མས། དེ་ལས་ཏེ་ཁོ་དེ་ལས་ཨ་ལུ་འདི་ཚུ་དང་གཅིག་ཁར་ཆ་རོགས་ཚུ་དང་གཅིག་ཁར་ལུ་དེ་ལས་ང་བཅས་ར་རི་ཁ་ལུ་དེ་ལས་ཏེ་ནོར་བཏང་བཞག་སྦེ་དེ་ལས་ཏེ་རྩེདམོ་རྩེ། དེ་ལས་ཏེ་སྐབས་ང་བཅས་ར་དེ་ལས་མདའ་རྐྱབ་བདུག་འོང་། དེ་ལས་ད་དེ་བཟུམ་སྦེ་དེ་ལས་ཏེ་སྐད་ཤེས་རྩེདམོ་ད་ཨ་ནི་སྡོདཔ་ད་ལུ་དེ་གི་ནང་དུ་གཉིས་ལས་དེ་ལས་ཏེ་བུ་ཚུ་འདི་ཚུ་གཅིག་ཁར་འཛོམས། ད་ཨ་ནི་སྦེ་རྩེདམོ་རྩེ་རྒྱུ་རོགས་སྦེ་ཏེ་དེ་ལས་ང་བཅས་ར་སྐྱེས་པའི་ཕོ་ཡི་དཔའ་རྩལ་ངོམ་ནི་གི་དོན་དག་ལུ་འཛིང་། དེ་ལས་ཏེ་ཨ་ནི་སྦེ་འབད་ག་དེ་སྦེ་འབད་རུང་ག་གིས་ཁོ་ལུ་མི་ཐུབ་པས་ཟེར་མས། ཁོ་ཆུང་ཚུ་གིས་ཕར་བཞག་ཁོ་ར་དང་འདྲན་འདྲ་དང་ཁོ་རྒས་ཤོས་ཚུ་གིས་ཁོ་ལུ་མི་ཐུབ་པས་ཟེར་ཨིན་པས། དེ་འབདཝ་ད་ལུ་ག་གིས་ཁོ་ག་ཏེ་ལས་ཨིན་ན་ར་མ་ཤེས་པས། ཁོ་གཡུས་འདི་ནང་གི་མི་ར་ཨིནམ་འདྲས་ཟེར་མནོ་བསམ་བཏང་སྦེ་དེ་ལས་ཡུདཔ་ཅིག་ཁ་ལུ་ཁོ་ར་རྒྱལ་པོའི་གི་སྲས་ཀྱི་སྣང་བ་འདི་ཚུ་ག་ར་ཡལ་ཏེ་གི་སྦེ་ཏེ་རྒྱལ་པོའི་སྲས་ཨིན་མནོ་ཡི་གི་ད་ཨ་ནི་འདི་གི་རྣམ་རྟོག་འདི་ཚུ་ག་ནི་མེད་པར་ཡལ། སྤྱིར་བཏང་བཟུམ་ཅིག་སྦེ་ཁོ་དེ་ནང་ལུ་གནམ་མེད་ས་མེད་སེམས་ཁ་ལུ་ཞི་བདེ་བྱུང་སྟེ་གི་སྦེ་བཞུགས་པས། དེ་ལས་ཁོ་ཁ་ཡང་གནམ་མེད་ས་མེད་ཁ་རྒྱས་དྲགས་ཅིག་འགྱོ། དེ་ལས་ག་བ་ཁོ་རྒྱལཝ་ད་ལུ་ཁོ་གིས་སླབ་ཨིན་ཟེར་མས། ཁྱེད་ཆ་ཁྱབ་ག་བ་ང་རྒྱལ་འཛིན་ད་ར་ང་ལྟག་ལས་འབད་མི་འདི་ང་ལོག་ལྟ་འདྲོག་འབད་ནི་འདི་གིས་ཨིན་ཟེར། ང་ཁྱེད་ཆ་ཁྱབ་ཀྱིས་ང་འོག་ལས་གནོན་མ་ཚུགས་མི་འདི་ཏེ་ང་ནི་ལོག་ལྟ་འདྲོག་སྦེ་འདྲོག་སྡོད་སའི་ནམ་མཁའ་འབད་ནི་འདི་གིས་ཨིན་ཟེར། དེ་ལས་ད་ཨ་ནི་འབདཝ་ད་ལུ་ཨིན་པས་ཟེར་མས། དེ་ནང་ལུ་ལོ་འདྲོག་འབད་མི་ག་ཡང་མིན་འདུག་ཟེར་ཨིན་པས་ལགས། དེ་ལས་ང་ལོ་ཡང་འདྲོག་ཨིན་ཟེར། ངེ་གི་གཏམ་སྙན་གྲགས་འདི་འདྲོག་པ་ཆེཝ་སྦེ་ར་ཡོད་ཟེར་ཁོ་གིས་ཨ་ལུ་འདི་ཚུ་ལུ་ང་བཅས་འབད་བ་ཅིན་ཏེ་ཁ་བཤད་ཨ་ནི་སྦེ་བཏང་མི་ཨིན་ཟེར་ཨིན་པས། ཁྱེད་ག་བ་རྒྱལ་མི་འདི་ང་རྒྱལ་མི་འདི་ཨ་ནི་ཨིན་ཟེར། གཏམ་སྙན་གྲགས་ཡང་ཁྱེད་ག་བ་ང་ཆེ་ཟེར། ཨ་ནི་སྦེ་ཆེ་དྲགས་སྦེ་འགྱོ་མི་འདི་ང་ལོ་འདྲོག་འབད་ནི་འདི་ཨིན་ཟེར། ཏེ་བཤད་ཐོ་ཨ་ནི་སྦེ་བཏང་། ཁ་བཤད་ཨ་ནི་སྦེ་བཏང་སྦེ་ཏེ་ཉི་ཟླ་ར་བཞིན་དུ་ལོག་སྟེ་གི་སྦེ་ཕྱི་རུ་ལོག་སྟེ་གི་སྦེ་ཨ་རྟག་ར་ཡར་བླ་མའི་གི་སྐུ་མདུན་ཏེ་བླ་མའི་གི་དགོན་པ་ལུ་བྱོན་མི་ཨིན་ཟེར་ཨིན་པས་ལགས། ད་ཨ་ནི་སྦེ་ཡུན་རིང་སྦེ་སྡོད་སྡོདཔ་ད་ར་དེ་ལས་ཏེ་གཡུས་དེ་ནང་ལུ་དོ་རུང་རང་རང་སོ་སོ་གི་ཏེ་ད་ཚེ་ཧེ་མ་གི་རྣམ་འགྱུར་ཟེར་མི་འདི་ཚེ་ཧེ་མ་གི་ག་ཅི་ར་འབད་ཟེར་ཅི་རུང་ར་ཚེ་ཧེ་མ་གི་ཏེ་ལས་ཀྱི་འབྲས་བུ་བསོད་བདེ་བསོད་ནམས་འདི་དང་གཅིག་ཁར་ལུ་ཏེ་འཁྲིལ་དགོ་ཟེར་མི་འདི་ཨ་ནི་ཨིན་པས་ལགས། ད་ཨ་ནི་ནང་ལུ་ཏེ་ཁོ་ཨ་ནི་སྦེ་སྡོད་སྡོདཔ་ད་ར་ད་ཨ་ནི་གཡུས་དེ་ནང་གི་ཏེ་རྒྱལཔོ་ཅིག་ཡོད་ཟེར། ཏེ་ཁོ་གིས་ཡར་ལས་མར་རྒྱལཔོ་ཕོ་བྲང་མཐོང་ཅི་པ་སྨོ་ལགས། ད་ཨ་ནི་དེ་ལས་ཏེ་རྒྱལཔོ་ཅིག་ཡོད་ཟེར་མས། ད་ཨ་ནི་རྒྱལཔོ་འདི་ལུ་དེ་ལས་ཏེ་རྒྱལ་པོའི་གི་སྲསམོ་ཅིག་ཡོད་པས་ཟེར་ཨིན་པས། ཡང་ལགས་སོ་ལགས། ད་རེས་ཨ་ནེམ་ཅིག་ཁར་བཞག་དགོ་ནི་མས་ལགས། འཕྲོ་མཐུད་ནངས་པ་ཞུ་གེ་ལགས། ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད་རོ་དངོས་གྲུབ་ཅན་གྱི་གསུང་དེ་ལེའུ་21པ་འདི་ཨིན་སྨོ་ལགས། ད་ང་བཅས་ར་གི་སངས་རྒྱས་ཀྱིས་གསུངས་ནི་འདུག་ལགས། ག་ཅི་ར་སྟོན་ས་ཅི་རུང་ར་ཚེ་ཧེ་མ་གི་དེ་ལས་ཨ་ནི་དང་འཁྲིལ་དགོ་ཟེར། ཏེ་འཇིག་རྟེན་གྱི་ཁ་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ལས་རྣམ་བཀོད་ཟེར་འོང་ལགས། ཏེ་ལས་རྣམ་བཀོད་ཀྱི་ཧེ་མ་ལས་ཏེ་བྱུང་མི་ཐེག་ཟེར། ག་ཅི་ར་འབད་ས་ཅི་རུང་རང་གིས་བཀོད་པའི་ལས་ཅིག་དང་འཁྲིལ་དགོ་ཟེར། ད་ཨ་ནི་བཟུམ་སྦེ་ར་ད་ཏེ་ཨ་ནི་སྦེ་བཞུགས་བཞུགསཔ་ད་ར་ཆོས་རྒྱལ་དོན་གྲུབ་ཏེ་བླམ་འདི་གི་ཕྱག་ཞུ་སྦེ་ཨ་ནི་སྦེ་བཞུགས་བཞུགསཔ་ད་ར་ཏེ་ད་ཨ་ནི་གི་གཡུས་འདི་ནང་ལུ་དོ་རུང་ཏེ་ད་རྒྱལཔོ་ཅིག་ཡོད་པས་ཟེར་ཨིན་པས་ལགས། ད་ཨ་ནི་རྒྱལཔོ་འདི་ལུ་ཏེ་སྲས་མ་པ་ལས་ར་མེད་པས་ཟེར་ཨིན་པས་ལགས། ག་དེ་སྦེ་འབད་རུང་སྲས་འཁྲུངས་ནི་མེད་པས། ཏེ་ཨིན་ཟེར་ཅི་རུང་ར་ཏེ་སྲསམོ་ཅིག་འཁྲུངས་ཡི་ཟེར་ཨིན་པས་ལགས། ཏེ་སྲསམོ་འདི་གནམ་མེད་ས་མེད་སྲསམོ་འདི་འཇའ་རིསམོ་ཡིད་འོང་ཏོག་ཏོ་མཚར་སྡུག་འོད་ཆགས་པ་ཅིག་ཡོད་ཟེར་ཨིན་པས་ལགས། ད་ཏེ་ང་ཁ་ཙ་ཡར་ལས་ཨ་ནི་རྒྱལ་སྲས་དོན་གྲུབ་འདི་ཏེ་དགུང་ལོ་15 16 ཟེར་ཞུ་དོ་ལགས། དགུང་ལོ་དེ་ཅིག་མ་ལང་མས་ལགས། རྒྱལ་སྲས་དོན་གྲུབ་འདི་དགུང་ལོ་12བཞེསཔ་ཅིག་ཨིན་པས་ཟེར་ཞུ་ནི། དགུང་ལོ་12ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་གི་གཡུས་འདི་ནང་ལུ་ཏེ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཏེ་ཨ་ནི་ཧེ་མ་ཨ་ནི་ནང་ལུ་ཏེ་རྒྱལཔོ་འདི་གི་ཕོ་བྲང་དང་ཐག་མ་རིངམ་ཅིག་ཁར་ལུ་ཏེ་མཚོ་ཅིག་ཡོད་པས་ཟེར། ཏེ་ཡར་ལས་མར་རྒྱལ་སྲས་དོན་གྲུབ་ཀྱིས་ཧེ་མ་ལས་མཐོང་ཅི་པ་སྨོ་ལགས། ཨ་ནི་མཚོ་ཅིག་ཡོད་པས་ཟེར། ད་ཨ་ནི་མཚོ་འདི་ནང་ལུ་ཏེ་ང་བཅས་ར་དུས་བཟང་གི་སྐབས་ལུ་ ནམ་མཁའ་ལས་མར་ལུ་འབྲུག་ཧོནམ་གཡུ་འབྲུག་སྔོན་པོ་ཅིག་ནམ་མཁའ་ལས་མར་བབས་ཏེ་གི་སྦེ་འབད་ཞིནམ་དེ་ལས་ང་བཅས་ར་བཟུམ་ཅིག་འབད་བ་ཅིན་འབྲུག་གི་སྐད་དང་བཅས་པ་སྦེ་འབྲུག་གི་སྐད་རྐྱབ་སྟེ་གི་སྦེ་མི་ག་ར་གིས་མཐོང་ས་ལུ་ཨ་ནི་མཚོ་འདི་ནང་ལུ་མར་ད་འཛུལ་འགྱོ་ནི་ཡོད་ཟེར་ཨིན་པས་ལགས། ཨ་ནི་ག་གིས་མཐོང་ཟེར་མས། ཡུལ་འདི་ནང་གི་མི་འདི་ཚུ་གིས། དེ་ལས་འདི་ད་དེ་དུས་ཚོད་འདི་དུས་ཚོད་འབདཝ་ད་ལུ་ད་ཨ་ནི་གི་སྐབས་ལུ་དེ་ལས་འདི་དེ་ནང་གི་ཡུལ་འདི་ནང་ཡོད་མི་གི་དེ་ལས་འདི་རྒྱལཔོ་བློན་པོ་མི་སེར་ག་ར་འཛོམས་ཏེ་གི་སྦེ་དེ་ལས་འདི་ནང་ལུ་དེ་ལས་འདི་ལྟདམོ་ལྟ། དེ་ལས་ང་བཅས་བཟུམ་ཅིག་འབད་བ་ཅིན་ཏེ་ད་ཁོ་ལྷ་བཟུམ་ཅིག་སྦེ་ཀླུ་བཟུམ་ཅིག་སྦེ་ཆ་བཞག་དོ་མས། ད་ཨ་ནི་འདི་ཚུ་ལུ་མཆོད་པ་ཕུལ། གསོལ་མཆོད་འདི་ཚུ་དྲངས། དེ་ལས་ཨ་ནི་སྦེ་དེ་ལས་འདི་སྨོན་ལམ་བཏབ་པས་ཨིན་ཟེར་མས། རྒྱལ་ཁབ་ནང་ལུ་ཏེ་ལོ་ཕྱུགས་རྟག་ཏུ་བདེ་བཅུག། ཆར་ཆུ་དུས་སུ་འབབ་བཅུག་ཟེར། མི་ནད་ཕྱུགས་ནད་འདི་ཚུ་དེ་ལས་རྒྱུན་ཆད་བཅུག་ཅིག་ཨིན་ཟེར། ད་ཨ་ནི་བཟུམ་མའི་གི་སྨོན་ལམ་བཏབ་པས་ཨིན་ཟེར་ཨིན་མས་ལགས། དེ་ལས་དེ་ར་མ་ཚད་རྒྱལཔོ་འདི་གི་ཕྱག་ལུ་དེ་ལས་ཨ་ནི་གི་མཚོ་འདི་ནང་ལས་དེ་ལས་འདི་དངོས་གྲུབ་བཟུམ་སྦེ་གནང་ནི་གི་ཏེ་ཡིད་བཞིན་གྱི་ནོར་བུ་ཅིག་ཡོད་ཟེར་མས། ད་ཨ་ནི་འདི་ལས་ཏེ་སྨོན་ལམ་གང་དང་ཐུག་སྟེ་གི་སྦེ་ཏེ་རྒྱལ་ཁབ་འདི་གནམ་མེད་ས་མེད་ཕུན་སུམ་ཚོགས་ཏོག་ཏོ་སྦེ་ཏེ་མངའ་ཐང་དར་ཞིང་རྒྱས། འབངས་མི་སེར་འདི་ཚུ་ལུ་བདེ་བ་ལུ་བཀོད། དེ་ལས་འབངས་མི་སེར་འདི་ཚུ་གིས་མི་དགེ་བ་བཅུ་གི་ལཱ་འདི་ཚུ་སྤངས་སྦེ་ད་ཨ་ནི་སྦེ་ཏེ་རྒྱལ་ཁབ་འདི་ཕུན་སུམ་ཚོགས་ཏོག་ཏོ་སྦེ་སྡོད་པའི་ཨིན་ཟེར་མས། ད་ཨིན་ས་ཅི་རུང་ར་དུས་ཚོད་མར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 ་འགྱོ་ཡི་འགྱོ་ཡི་ད་ཨ་ནི་རྒྱལ་ཁབ་འདི་ནང་ལུ་མི་འདི་ཚུ་གིས་བཀྲ་མ་ཤིསཔ་བསད་ནི་བརྡུང་ནི་ཤོབ་རྐྱབ་ནི་ཨརཝ་རྐུ་ནི་དེ་ལས་ཏེ་མི་དགེ་བ་བཅུ་གི་ལཱ་གནམ་མེད་ས་མེད་ཏེ་འབད་ནི་གི་ཚར་གཅིག་ཚར་གཅིག་མངམ་ཚར་གཅིག་ཚར་གཅིག་མངམ་ད་ཨ་ནི་སྦེ་ཐོན་པའི་སྒང་ལས་ཏེ་དུས་ཚོད་ངན་པ་ཤར། དུས་ཚོད་བཟང་པོ་འདི་ཚུ་རིམ་པ་བཞིན་དུ་མར་ཉམས། དུས་ཚོད་བཟང་པོ་འདི་ཚུ་རིམ་པ་བཞིན་དུ་འགྲིབ། དེ་ལས་ཏེ་དུས་ཚོད་ངན་པ་ལེ་ཤ་ད་ཨ་ནི་བཟུམ་སྦེ་ཤར་འོང་པའི་སྒང་ལས་ནམ་མཁའ་ལས་མར་ལུ་འབྲུག་འདི་བབས་ཏེ་གི་སྦེ་ད་ཨ་ནི་བཟུམ་ལུ་མཚོ་ནང་ལུ་འགྱོ་ནི་འདི་དེ་ལས་འདི་རྒྱུན་ཆད་ཡར་སོ་ཡི་ཟེར་ཨིན་མས་ལགས། ད་ཨ་ནི་སྦེ་སྡོད་དེ་ནང་ར་ཏེ་དོ་རུང་ང་བཅས་ར་ལུང་བསྟན་བཟུམ་ཅིག་སྦེ་བབས་ཏེ་གི་སྦེ་དེ་ལས་མོ་བཏབ་རྩིས་བཏབ་འབདཝ་ད་ལུ་ཏེ་ག་ཅི་འབད་དགོཔ་སྨོ་ཟེར་ཐོནམ་ད་ལུ་ད་ཨ་ནི་ཏེ་ད་ལྟོ་ཚུན་ཚོད་ནང་འཁོད་ལུ་ང་བཅས་ཀྱི་རྒྱལ་ཁབ་ནང་ལུ་ད་ཨ་ནི་རྒྱལ་ཁབ་དེ་ལས་ཏེ་དར་ཞིང་རྒྱས། འབངས་མི་སེར་བདེ་བ་ལུ་སྐྱོང་། དེ་ལས་མི་ནད་ཕྱུགས་ནད་འདི་ཚུ་ག་ནི་མེད། དེ་ལས་ཏེ་ལོ་ཕྱུགས་རྟག་ཏུ་ལེགས། ཆར་ཆུ་དུས་སུ་འབབ་མི་འདི་ད་ཨ་ནི་ང་བཅས་ར་གི་མི་སེར་འདི་ཚུ་གིས་དེ་ལས་ཏེ་དགེ་བ་གི་ལཱ་འབད། དེ་ལས་ཏེ་ཡར་གོངམ་རྒྱལཔོ་གིས་མི་སེར་ལུ་བྱམས་སྐྱོང་། མི་སེར་གྱིས་གོངམ་ལུ་དེ་ལས་ཏེ་ང་བཅས་ར་འབད་བ་ཅིན་ཕྱག་དང་ཞེ་ས་གུས་ཞབས་ད་ཨ་ནི་ཡོད་མི་གི་ཏེ་མདོར་བསྡུ་བ་ཅིན་རྒྱལཔོ་དང་ཏེ་རྒྱལ་བློན་འབངས་གསུམ་གྱི་བར་ན་ཁོ་ལུ་ཏེ་དམ་ཚིག་ཉམས་ཆག་མ་ཞུགས་པར་དེ་ལས་ཏེ་རྒྱལ་ཁབ་ནང་ལུ་དེ་ལས་མི་དགེ་བ་འབད་མི་གནམ་མེད་ས་མེད་མེད་ནི་འདི་གིས་ཏེ་ནམ་མཁའ་ལས་མར་ཏེ་ངོ་མ་སྦེ་ཨ་ནི་སྦེ་ཀླུ་ཡི་རྒྱལཔོ་འདི་ཚུ་གིས་དེ་ལས་ཨ་ནི་སྦེ་འབྲུག་སྔོན་པོ་བབས་ཏེ་གི་སྦེ་ལྷ་དང་ཀླུ་མཐུན་མི་གི་དེ་ལས་སྟབས་ཀྱིས་སྦེ་ད་ཨ་ནི་སྦེ་ཨིན་མས་ཟེར། ད་ང་བཅས་ར་ཆ་ཁྱབ་ཀྱི་སོ་འདི་བསོད་ནམས་སྐམ་སྟེ་གི་སྦེ་ད་དེ་མིན་འདུག་ཟེར། ཏེ་དེ་མེད་པའི་སྒང་ལས་ང་བཅས་རྒྱལ་ཁབ་ནང་ལུ་ནད་ཡམས་མུ་གེ་